ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞིནམ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་བསྟར་གྱི་རྩིས་ཞིབ་སྙན་ཞུ་ནང་ལུ་ཞི་གཡོག་མི་སྡེ་ལས་ཚོགས་དང་དེ་གཞན་མི་ལས་སྡེ་ཚུ་ལུ་ཆོད་དངུལ་གྲོགས་རམ་ཐོབ་མི་གི་ཐད་ཁར་ལྟ་རྟོག་མ་འབད་བར་ལུས་མི་ལུ་ཚ་གྱང་ཡོདཔ་ཨིན་མས། དེ་ཡང་སྙན་ཞུ་དང་འཁྲིལཝ་ད་སྡེ་ཚན་ལེ་ཤ་ཅིག་གིས་ར་ཏེ་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཕྱིའི་གྲོགས་རམ་མ་དངུལ་ཚུ་ཕྲང་ཕྲང་ས་ལེན་མི་འདི་གིས་མ་དངུལ་ལོག་སྤྱོད་དང་འགན་འཁྲི་དང་བྲལ་བའི་གི་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་ཞི་གཡོག་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་དེ་ལས་ཆོས་ཚོགས་དང་སྒེར་སྡེ་ལེ་ཤ་ཅིག་གིས་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཕྱིའི་གྲོགས་རམ་འབད་མི་ཚུ་ལས་མ་དངུལ་ཚུ་ཐད་ཁར་བསྡུ་ལེན་འབད་དོ་ཡོདཔ་ཨིན་མས། མ་གཞི་ཞི་གཡོག་མི་སྡེ་ལས་ཚོགས་ཀྱི་བཅའ་ཁྲིམས་2007་ཅན་མ་དང་འཁྲིལཝ་ད་ཐོ་བཀོད་དང་ལྟ་རྟོག་འབད་དགོཔ་སྦེ་ཡོདཔ་མ་ཚད་དངུལ་འབྲེལ་བཅའ་ཡིག་དང་སྒྲིག་གཞི་2016་ཅན་མ་དང་འཁྲིལ་རུང་རྩིས་ཁྲ་ཚུ་བཞག་དགོཔ་ཡོད་རུང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཀོད་མི་ནང་ཕྱིའི་གྲོགས་རམ་མ་དངུལ་ཚུ་ལྟ་རྟོག་འབད་ནི་གི་ལམ་ལུགས་ཅིག་མིན་འདུག་ཟེར་ཨིན་མས། དེ་འབདཝ་ལས་མ་དངུལ་ལོག་སྤྱོད་འབད་ནི་དང་དྭངས་གསལ་དང་འགན་འཁྲི་གི་ཉེན་ཁ་ཚུ་ཡོདཔ་ལས་གྲོགས་རམ་མ་དངུལ་ཚུ་རྒྱལ་ཡོངས་ཀྱི་གཙོ་རིམ་དང་ཡང་ཅིན་ཉེན་སྲུང་དང་མི་འཁྲིལ་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་གནད་དོན་ལ་ལུ་ཅིག་ནང་འབད་བ་ཅིན་གྲོགས་རམ་མ་དངུལ་ཚུ་ཚུལ་མིན་འཛིན་སྐྱོང་འབད་མི་ཚུ་ཞིབ་དཔྱད་དང་ཉོགས་བཤད་མ་བཀོདཔ་ཚུན་ཚོད་གནད་དོན་འདི་སྙན་ཞུ་མ་འབད་བར་ལུས་ནུག་ཟེར་ཨིན་མས། དེ་གིས་སྦེ་ཕྱིའི་གྲོགས་རམ་མ་དངུལ་ཚུ་ག་དེམ་ཅིག་ཐོབ་དོ་ཡོདཔ་ཨིན་ན་དང་ག་ཅི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་ན་དེ་ལས་གྲུབ་འབྲས་ག་ཅི་ར་བཏོན་དོ་ཡོདཔ་ཨིན་ན་ཚུ་མ་ཤེས་པར་ལུས་དོ་ཡོདཔ་ཨིན་མས། གནད་དོན་དེ་སེལ་ནི་གི་དོན་ལས་དབང་འཛིན་གྱིས་གཞུང་གི་ཧོངས་ལས་ཞི་གཡོག་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་དེ་ལས་ཆོས་ཕྱོགས་དང་སྒེར་སྡེ་ཚུ་གིས་ཕྱིའི་གྲོགས་རམ་མ་དངུལ་ཚུ་གསལ་སྟོན་འབད་དེ་རྩིས་ཞིབ་འབད་དགོ་པའི་གྲོས་འདེབས་ཕུལ་ཏེ་འདུག། ཏེ་དབང་འཛིན་དང་འཁྲིལ་བ་ཅིན་ཐབས་ལམ་དེ་ལས་བརྟེན་ཕྱིའི་གྲོགས་རམ་མ་དངུལ་ཚུ་འབྲུག་གི་གོང་འཕེལ་དམིགས་ཡུལ་དང་འཁྲིལ་ཏེ་ལག་ལེན་འཐབ་ནི་དང་གཙུག་སྡེ་ཚུ་སྒྲིང་སྒྲིང་བཟོ་ནི་དེ་ལས་གཞུང་སྐྱོང་ལེགས་ལྡན་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་ཀེང་མཁར་རྒེད་འོག་ཤ་ཇོ་ལ་དང་ཧུལ་དང་རི་གི་མི་སེར་ཚུ་གིས་ཏེ་ལོ་ལེགས་སྤྱད་དེ་ལྕགས་ཀྱི་དྲ་མིག་གི་ར་བ་ཐོབ་པའི་རེ་བ་བསྐྱེད་དེ་ར་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་གིས་ཡང་གཡུས་ཚན་དེ་ཚུ་ནང་ལུ་ལྕགས་ཀྱི་དྲ་མིག་གི་ར་བ་དགོ་ནི་སྦེ་ཡོདཔ་ལས་དངུལ་ཐོག་གི་ལཱ་འབད་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། ཤ་ཇོ་ལ་དང་ཡུལ་དང་རི་གཡུས་ཚན་གཉིས་འདི་འཚོ་བ་དང་འོང་འབབ་ཀྱི་དོན་ལུ་སོ་ནམ་གྱི་ལཱ་ཚུ་ལུ་བརྟེན་སྡོད་དོ་ཡོདཔ་ཨིན་མས། ཏེ་ཁོང་ཚུ་གིས་ཡང་ཁྲོམ་ཁའི་དགོས་མཁོ་དང་འཁྲིལ་ཚོད་བསྲེ་དང་ལོ་ཐོག་ཚུ་གི་རིགས་མ་འདྲཝ་ལེ་ཤ་ཅིག་ར་བཙུགས་དོ་ཡོདཔ་ཨིན་མས། ཨིན་རུང་ཁོང་གི་ལཱ་ཚུ་རྩ་འགེངས་ཏེ་འབད་རུང་རི་དྭགས་སེམས་ཅན་ཚུ་གིས་ཐོག་དེ་ཚུ་ལུ་གནོད་པ་བཀལ་མི་དེ་གིས་ཐོན་ཤུགས་འདི་ཉུང་སུ་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཏེ་ལོ་ངོ་དག་པ་ཅིག་གི་ཧེ་མ་གཡུས་དེ་ནང་གློག་ཤུགས་ལུ་བརྟེན་པའི་ར་བ་ཅིག་དགོ་ཡོད་མི་དེ་གིས་སེམས་ཅན་ཚུ་ཐོག་ལས་སྲུང་ནི་ནང་དུས་ཅི་ར་ཕན་མ་ཐོགསཔ་ལས་གཡུས་ཁའི་མི་ཚུ་གིས་ལྕགས་ཀྱི་དྲ་མིག་གི་ར་བ་འདི་ཡུན་བརྟན་གྱི་ཐབས་ལམ་ཅིག་སྦེ་དགོཔ་ཐོན་ཏེ་འདུག། གློག་ཐག་ར་བ་འོ་ཉ་གི་ད་ཤེས་ནི་འོ་ཉ་ཕག་པ་དང་། ཧེ་མ་འབད་བ་ཅིན་གློག་མེ་ར་བ་དེ་གིས་སེམས་ཅན་དེ་ཚུ་ལས་སྲུང་ནི་ནང་ཕན་ཐོགས་ཡོདཔ་ཨིན་རུང་ཧ་ལམ་ཅིག་ལས་སེམས་ཅན་དེ་ཚུ་ཡང་དེ་ལུ་བཤུམ་ཚུད་ཡོདཔ་ལས་སེམས་ཅན་ཚུ་བཀག་ནི་ནང་གདོང་ལེན་བྱུང་ཡི། ཏེ་ང་བཅས་ཀྱིས་ལཱ་རྩ་འགེངས་ཏེ་འབད་མི་དེ་མཇུག་ལུ་འཕྲོ་བརླག་འགྱོ་དོ་ཡོདཔ་ལས་ཐོན་ཤུགས་ཡང་བརྒྱ་ཆ་50་དེ་ཅིག་ལས་བརྒལ་དོ་མི་ཚུགས་པས། འོ་ཉ་50་ཕང་ལ་རོགས་ཀ་རང་དེ་ན་ལ་འཛིན་པའི་དང་འོ་ཉ་ག་ཤ་འོ་ཉ་རིགས་སུ། ནི་ལོག་ཙོ་ཙོ་རེ་དང་ངོ་ད་བུ་ཆོ་དེ་ཀི་ལ་ནི་ད་སོ་ཕན་ཐོགས་པ་དབ་ཐོང་ལ་ནི་མ་ནི་ལ། ལྕགས་ཀྱི་དྲ་མིག་གི་ར་བ་དེ་གིས་ག་དེ་སྦེ་ར་ཕན་ཐོགས་དོ་ཡོདཔ་ཨིན་ན་རྒྱང་མཐོང་དང་རེ་ཌིའོ་ཚུ་ནང་ལས་ཤེས་ཅི། ད་ང་བཅས་ཀྱིས་ལོ་ཐོག་དང་ཚོད་བསྲེ་ལེ་ཤ་ཅིག་ར་བཙུགས་དོ་ཡོདཔ་ཨིན་རུང་སེམས་ཅན་དེ་ཚུ་གིས་གནོདཔ་ར་བཀལ་དོ་ཡོདཔ་ལས་ལོ་ཐོག་དང་ཐོན་ཤུགས་རྒྱ་སྐྱེད་བཏང་ར་མ་ཚུགས། ཡོ་ཐོ་སེམས་ཅན་ཡང་རེ་དང་མོ་བ་དེ་ནི་ཡོ་ཐ་གི་ནམ་སེམས་ཡང་ནང་བར་ཆད་པས་ན། ག་ཤ་དང་ཟུམ་ཕི་ཏ་ཧང་ག་རང་ན་ལ་མ་ལ་ལ། ང་བཅས་ཀྱིས་ག་དེམ་ཅིག་ར་རྩ་འགེངས་རུང་ཐོག་དེ་ཚུ་སེམས་ཅན་ཚུ་ལས་སྲུང་མི་ཚུགས་པས། ཏེ་བྱི་ཐུར་ཚུ་གིས་གློག་ཐག་ཚུ་གི་འོག་ལས་ས་དོང་བརྐོ་སྟེ་ཞིང་ཚུ་ནང་འཛུལཝ་མས། ཏེ་ན་ཧིང་ངེའི་སྐྱེ་བ་ཐོན་ཤུགས་ཚུ་ཨ་ནི་སེམས་ཅན་དེ་ཚུ་གིས་མེདཔ་བཏང་ཚར་ཡི། མང་ཅ་ཀུ་ལ་ན་འོ་ཉ་ཀ་རིན་ག་ནན་ཅ་ལ། ཏེ་གཡུས་དེ་ནང་ སོ་ནམ་ཐོན་ཤུགས་འདི་ཡར་རྒྱས་གཏང་ཚུགས་པའི་འོས་འབབ་ཡོདཔ་ལས་རྒེད་འོག་བདག་སྐྱོང་གིས་ཨ་ནི་སྤྱི་འོག་གཉིས་ནང་ལྕགས་ཀྱི་དྲ་མིག་གི་ར་བ་བསྒོར་ནི་འདི་ཡང་ཆ་འཇོག་འབད་ཡོདཔ་ཨིན་མས། དེ་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་བདུན་དེ་ཅིག་གནས་ནི་ཨིནམ་ད་མ་དངུལ་དེ་ཚུ་ཡང་མི་སྡེ་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་ནི་ཨིན་མས། ནཱ་གི་ས་དང་ས་བཅུད་འདི་ཚུ་གནམ་མེད་ས་མེད་ལེགས་ཤོམ་ཡོད་པས་ལགས། ཏེ་ནཱ་ལོ་ཐོག་གི་ནང་ལས་ང་བཅས་ཀྱིས་ག་ར་འཚོ་བཏུབ། དེ་ད་ང་བཅས་ཀྱི་ཤིང་འབྲས་ཀྱི་ནང་ལས་ཨེ་པཱལ་ག་ར་འཚོ་བཏུབ་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ད་ཐད་ཀར་དུ་སྦེ་ནཱ་ཤར་ཕྱོགས་ལ་གཡུས་ཚན་གྱི་དོན་ལས་ཡང་ང་བཅས་ཀྱིས་ད་གཙོ་རིམ་བཟུང་བཞག་མི་འདི་ཨ་ནི་ཟེར་ཞུ་ནི་ལགས། ཅ་ལ་འདི་ཚུ་ཁོང་འབད་ས་ལས་འབད་སྦེ་ད་ང་བཅས་ཀྱིས་ད་ཅ་ལ་འདི་ཚུ་ག་ར་ད་ཨ་ནི་གི་ཟླཝ་ནང་ར་ལྷོདཔ་སྦེ་ད་ལཱ་འགོ་བཙུགས་ཚུགས། ཏེ་ལས་འགུལ་འདི་གིས་ཁྱིམ་གུང་པ་80་དེ་ཅིག་ལུ་ཕན་ཐོགས་པའི་རེ་བ་ཡོདཔ་ད་དེ་ལས་བརྟེན་ཧེ་མ་བཟུམ་སྦེ་གནམ་ནུབ་ཕྱེད་ཚུན་ཐོག་ཚུ་སྲུང་སྟེ་མ་དགོཔ་ད་སོ་ནམ་གྱི་ལཱ་དེ་ཚུ་ཡང་འཕྲོ་མཐུད་དེ་འབད་ཚུགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་བའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་9་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11་པའི་ཚེས་17་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལྷ་བའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཀླུ་མཆོད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ཞུ་བའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ནགས་ཚལ་དང་གླིང་ཀ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། BDT ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25་དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཉིན་གྲངས་18་ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14་ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421་དང་77637657་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་2025་ཅན་མ་དང་འཁྲིལ་སྤྱི་ལོ་2026་སྤྱི་ཟླ་དང་པ་ལས་གློག་མེ་ཁྲལ་དང་གཞན་མི་གློག་མེ་དང་འབྲེལ་བའི་ཁྲལ་གུ་ཞབས་ཏོག་ཁྲལ་བརྒྱ་ཆ་5་རེ་བཀལ་ནི་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་བའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400་ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70་མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16་དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18་དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནད་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025་ལས་དབྱིན་ཟླ་2་པ་ལས་ང་གི་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུར་བཟུམ་ཅིག་ཐོན་སྦེ་ ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་དེ་གིས་ད་འདི་ཨིན་རྒྱུ་འདི་ཐང་ཀ་ར་ཨིན་པས། ག་ཅི་སྦེ་སྔོ་ལྗང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་པ་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལོ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་ཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་ཟབ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་ཡང་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གིས་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་སྔོ་ལྗང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚར་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་གིས། དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་སྔོ་ལྗང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངས་མི་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་དེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ། ཅན་འདི་ཨ་ནི་བཟུམ་སྦེ་ཏེ་ད་རེས་ནངས་པའི་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་ཐང་གི་རིགས་འདི་ཚུ་འབད་མི་ཨ་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་དེ་གིས་ད་ང་བཅས་དང་ཕུ་གི་ལུགས་འདི་ཚར་ཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་ཅིག་ལོག་ཨ་ནི་སྦེ་ང་གིས་འོང་ན་བསྐྱར་གསོ་འབད་འབད་ཚར་ཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རེས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་འབདཝ་ད་ལུ་ད་པར་རིས་ལུ་བལྟ་སྟེ་གིས་སྦེ་ཡིད་ཆེས་ཅིག་ག་དེ་སྦེ་བྱུངམ་མས་ག། ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་སྐྱེས་དེས་ལགས། མདང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནང་འཁོད་ཀྱི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲགཔ་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་སྐྱེས་ཏེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་དེ་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས། པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་སྦེ་ག་འདི་ཚུ་ཨ་ནི་སྦེ་བསྟན་ཏེ་མེད་པ་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པས། འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གིས་ཁོག་ནག་ཅིག་འབད་ང་གིས་བཏང་སྟེ་ཕུལ། ནཱ་གིས་ཅིག་འབད་དེ་ལས་འདི་ག་གསུང་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བྱ་དེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་ཇོ་བོ་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ་ལགས། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་སེ་ར་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་རྒནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ད་ཨར་ཊིསཊ་གི་སོ་ལོ་ཨེག་ཟི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་མཐོང་མས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་མཐོང་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལུ་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་འདི་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་རྩོལ་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ད་ས་ལས་བརྟེན་པའི་གི་ས་ཚོན་ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན་འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི། ཤིང་ལས་ཡང་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་འོང་པ་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། འདི་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིམ་ག་དེམ་ཅིག་ཉིམ་ནང་བཏོན་བཞག་རུང་ ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་རྐྱེན་སུ་ཅིག་མེད་དེ་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འགྱོ་འབདཝ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས་འཕྲོ་མཐུད་དེ་ར། ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་གཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ཏེ་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་ས་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས་རོགས། དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོག་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སྦེ་སླ་བསྲེ་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཨ་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་འདི་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་འདི་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆགས་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་གེ་བླུག་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་མི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུངས་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར། ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ད། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོག་ཏེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་ཡི་ཚོན་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གིས་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གིས་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གིས་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲི་མི་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་ 10་ཏེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་མས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རེས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500་འགྱོ་འགྱོཝ་འདི་ཚུ་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རེས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40་ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱོན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ད་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རེས་ནངས་པ་གི་ཚོན་གྱིས་ལོ་100་འདི་མཐུད་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རེས་ཏེ་ང་བཅས་ར་སོ་ལོ་ཨཱཊ་ཨེག་ཟི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གིས་སྦེ་ཏེ་ད་རེས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་སྦེ་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིན་སི་པ་རེ་ཤཱན་ཟེར་སླབ་ནི་འབདཝ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིན་སི་པ་ཡར་འབད་ཟེར་སླབ་མི་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཅིག་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13་ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13་ནང་ལུ་ལོ་16་སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷབ་པ་མ་འདྲཝ་13་ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གིས་སྦེ་ལོ་6་ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གིས་ཏེ་ལཱ་གི་ཉམས་མྱོང་ཐོབ་དགོ་པས་ལགས། ང་ར་གིས་ད་ག་ཅི་སླབ་འོང་ག་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མ་ཧེ་ཟེབ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གི་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་གཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2010་ལས་ད་24་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཀྱིས་ཨ་ནི་སྦེ་ལྡེབས་རིས་བཞེངས་སྦེ་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་ཟེར་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཏེ་སེམས་དགའ་སྟེ་སྡོད་པས་ལགས། ཏེ་ད་རེས་ ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་ལྕམ་ཅིག་གིས་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མར་ཨའུ་ཚུ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཞབས་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་དེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་རྡོ་རྗེ་ཞིང་གཤེགས་དེ་ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ནུག། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ནུག། ཨ་ནི་གཅིག་གྲུབ་ཚར་སོ་ནུག་ལོ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཙི་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་འདི་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་འབད་འབད་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ཨ་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་ནི་འདི་ཨིན་ཟེར་ཨ་ནི་སྦེ་མནོ་ནུག། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚུ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གིས་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་བཀའ་དབང་སྦྱང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནད་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་ད་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་2པ་ལས་ང་གི་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུར་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་ཟ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་ཡང་ཅིན་ཨ་ལོ་འདི་ཚུ་གིས་མ་འཐུང་དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་སྐོམ་གྱི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོརོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོརོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་ལྦུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོང་མས་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་བསྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་ཚུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདའ་ཟུན་པ་ཅིན་ཨར་ལི་སི་ཊེཇ་ནང་ར་བདའ་ཟུན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ཧེ་ཅི་མ་ཟེར་བ་ཅིན་ཏེ་ཧིང་སངས་ས་སྦེ་དྲག་ཚུགས་ཀིའོར་འབད་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ང་བཅས་ཀྱིས་འབྲུག་རྒྱང་བསྒྲགས་ཀྱི་ཞབས་ཏོག་ལེན་མི་ཚུ་ལུ་ཁྲལ་བརྒྱ་ཆ་5་རེ་བཀལ་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་འབྲུག་མི་རེ་རེ་བཞིན་དུ་ལུ་ང་བཅས་ལུ་ད་ལྟོ་ཚུན་ཚོད་ཀྱི་རིང་བློ་གཏད་དང་ཡིད་ཆེས་ཆ་བཞག་བསྐྱེད་དེ་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་ཕྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673དང་17520070ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་སྐྱོབ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དགོངས་རྫོགས་ཆེ་ལྡན་གྱི་འབྲུག་རྗེས་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ཞི་བའི་མི་སྡེ་ལས་ཚོགས་དང་གཞན་མི་ལས་སྡེ་ཚུ་ལུ་ཕྱིའི་མ་དངུལ་གྲོགས་རམ་ཐོབ་མི་ཚུ་ལྟ་རྟོག་མ་འབད་མི་གི་ཐད་ཁར་ཚ་གྱང་ཡོདཔ་ཨིན་མས། ན་ཧིང་སྤྱི་ཟླ་10པའི་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཧཱ་རྫོང་ཁག་དགའ་སྐྱིད་གླིང་རྒེད་འོག་ནང་ལུ་འཁོར་ལམ་ལེ་ཤ་ཅིག་ར་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཏེ་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ད་གནས་ཚུལ་ཁ་གསལ། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་རྩིས་ཞིབ་སྙན་ཞུ་དང་འཁྲིལཝ་ད་ཏེ་ཞི་བའི་མི་སྡེ་ལས་ཚོགས་དང་གཞན་མི་ལས་སྡེ་ཚུ་ལུ་ཕྱིའི་མ་དངུལ་གྲོགས་རམ་ཐོབ་མི་ཚུ་ལྟ་རྟོག་མ་འབད་མི་གི་ཐད་ཁར་ལུ་ཚ་གྱང་ཡོདཔ་ཨིན་མས། ཏེ་དེ་ཡང་སྙན་ཞུ་དང་འཁྲིལཝ་ད་སྡེ་ཚན་ལེ་ཤ་ཅིག་གིས་ར་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཕྱིའི་གྲོགས་རམ་མ་དངུལ་ཚུ་ཕྲང་ཕྲང་ས་ར་ལེན་མི་དེ་གིས་མ་དངུལ་ལོག་སྤྱོད་དང་ཏེ་འགན་འཁྲི་དང་འབྲེལ་བའི་གི་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་ཞི་བའི་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་དེ་ལས་ཆོས་ཚོགས་དང་སྒེར་སྡེ་ལེ་ཤ་ཅིག་གིས་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཕྱིའི་གྲོགས་རམ་འབད་མི་ཚུ་ལས་མ་དངུལ་ཚུ་ཐད་ཀར་བསྡུ་ལེན་འབད་དོ་ཡོདཔ་ཨིན་མས། མ་གཞི་ཞི་བའི་མི་སྡེ་ལས་ཚོགས་ཀྱི་བཅའ་ཁྲིམས་2007ཅན་མ་དང་འཁྲིལཝ་ད་ཐོ་བཀོད་དང་ལྟ་རྟོག་འབད་དགོཔ་སྦེ་ཡོདཔ་མ་ཚད་དངུལ་འབྲེལ་བཅའ་ཡིག་དང་སྒྲིག་གཞི་2016ཅན་མ་དང་འཁྲིལ་རུང་རྩིས་ཁྲ་ཚུ་བཞག་དགོཔ་ཡོད་རུང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཀོད་མི་ནང་ཕྱིའི་གྲོགས་རམ་མ་དངུལ་ཚུ་ལྟ་རྟོག་འབད་ནི་གི་ལམ་ལུགས་ཅིག་མིན་འདུག་ཟེར་ཨིན་མས། དེ་འབདཝ་ལས་མ་དངུལ་ལོག་སྤྱོད་འབད་ནི་དང་དྭངས་གསལ་དང་འགན་འཁྲི་གི་ཉེན་ཁ་ཚུ་ཡོདཔ་ལས་གྲོགས་རམ་མ་དངུལ་ཚུ་རྒྱལ་ཡོངས་ཀྱི་གཙོ་རིམ་དང་ཡང་ཅིན་ཉེན་སྲུང་དང་མི་འཁྲིལ་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་གནད་དོན་ལ་ལུ་ཅིག་ནང་འབད་བ་ཅིན་གྲོགས་རམ་མ་དངུལ་ཚུ་ཚུལ་མིན་འཛིན་སྐྱོང་འབད་མི་ཚུ་ཞིབ་དཔྱད་དང་ཉོགས་བཤད་མ་བཀོདཔ་ཚུན་ཚོད་གནད་དོན་འདི་སྙན་ཞུ་མ་འབད་བར་ལུས་ནུག་ཟེར་ཨིན་མས། དེ་གིས་སྦེ་ཕྱིའི་གྲོགས་རམ་མ་དངུལ་ཚུ་ག་དེམ་ཅིག་ཐོབ་དོ་ཡོདཔ་ཨིན་ན་དང་ག་ཅི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་ན་དེ་ལས་གྲུབ་འབྲས་ག་ཅི་ར་བཏོན་དོ་ཡོདཔ་ཨིན་ན་ཚུ་མ་ཤེས་པར་ལུས་དོ་ཡོདཔ་ཨིན་མས། གནད་དོན་དེ་སེལ་ནི་གི་དོན་ལས་དབང་འཛིན་གྱིས་གཞུང་གི་ཧོངས་ལས་ཞི་བའི་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་དེ་ལས་ཆོས་ཕྱོགས་དང་སྒེར་སྡེ་ཚུ་གིས་ཕྱིའི་གྲོགས་རམ་མ་དངུལ་ཚུ་གསལ་སྟོན་འབད་དེ་རྩིས་ཞིབ་འབད་དགོ་པའི་གྲོས་འདེབས་ཕུལ་ཏེ་འདུག། ཏེ་དབང་འཛིན་དང་འཁྲིལ་བ་ཅིན་ཐབས་ལམ་དེ་ལས་བརྟེན་ཕྱིའི་གྲོགས་རམ་མ་དངུལ་ཚུ་འབྲུག་གི་གོང་འཕེལ་དམིགས་ཡུལ་དང་འཁྲིལ་ཏེ་ལག་ལེན་འཐབ་ནི་དང་གཙུག་སྡེ་ཚུ་སྒྲིང་སྒྲིང་བཟོ་ནི་དེ་ལས་གཞུང་སྐྱོང་ལེགས་ལྡན་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ལཱ་གཡོག་གི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་གཡོག་གི་གནས་སྟངས་འདི་ཡར་དྲག་སོང་སྟེ་ཡོད་རུང་ཏེ་ཕོ་མོའི་དབྱེ་བ་འདི་ཐོན་ཏེ་ར་ཡོདཔ་ཨིན་མས། དེ་ཡང་ལས་མི་བརྒྱ་ཆ་74ལྷགཔ་ཅིག་ཕོ་སྐྱེས་ཚུ་ཡོད་རུང་ཏེ་ཨམ་སྲུ་བརྒྱ་ཆ་55དེ་ཅིག་ལས་བརྒལ་མེདཔ་ཨིན་མས། ཏེ་དེ་བཟུམ་སྦེ་ཨམ་སྲུ་ལཱ་གཡོག་མེད་མི་འདི་བརྒྱ་ཆ་4ལྷགཔ་ཅིག་ཡོདཔ་ད་ཕོ་སྐྱེས་བརྒྱ་ཆ་3ཡོདཔ་ཨིན་མས། སྙན་ཞུ་དེ་ནང་ཕོ་མོའི་ཁྱད་པར་ཆགས་མི་དེ་ལཱ་འབད་ནི་གི་དང་འདོད་མེད་མི་ལུ་བརྟེན་ཏེ་མེན་པར་རིག་རྩལ་དང་ལཱ་གཡོག་གི་བར་ན་འབྲེལ་བ་མེད་མི་ཚུ་བརྩིས་ཏེ་གནད་དོན་ལེ་ཤ་ཅིག་ལུ་བརྟེན་ཏེ་ཨིན་མས་ཟེར་བཀོད་དེ་འདུག། ཏེ་ཨམ་སྲུ་6000མ་ལངམ་ཅིག་གིས་ལཱ་གཡོག་གི་དོན་ལས་ཐོ་བཀོད་འབད་དེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ཨམ་སྲུ་ཚུ་གི་དོན་ལས་ལཱ་གཡོག་གི་གོ་སྐབས་དེ་བཟའ་འཐུང་ཞབས་ཏོག་དང་གཞུང་འབྲེལ་མེན་པའི་ལཱ་ཚུ་བརྩིས་ཏེ་ཉེན་སྲུང་མེད་པའི་ལཱ་ཚུ་ནང་ཨིན་མས་ཟེར་བཤད་ཅི། ཏེ་ཕོ་སྐྱེས་ཚུ་གིས་འབད་བ་ཅིན་བཟོ་སྐྲུན་དང་བཟོ་གྲྭ་དེ་ལས་གཞི་རྟེན་མཁོ་ཆས་ཀྱི་ཁྱད་རིག་དང་དངུལ་ཕོགས་མཐོ་སུ་ཐོབ་མི་ནང་ཡོད་རུང་ལས་སྡེ་དེ་ཚུ་ནང་ཨམ་སྲུ་དེ་ཅིག་ར་མེདཔ་ཨིན་མས། དེ་ཡང་བཟོ་གྲྭ་ལས་སྡེ་ནང་ཕོ་སྐྱེས་1400དེ་ཅིག་ཡོད་རུང་ཨམ་སྲུ་575ལས་བརྒལ་མེདཔ་ཨིན་མས། དེ་བཟུམ་སྦེ་བཟོ་སྐྲུན་ལས་སྡེ་ཡང་ཕོ་སྐྱེས་212ཡོདཔ་ད་ཨམ་སྲུ་72ལས་བརྒལ་མེདཔ་ཨིན་མས། འདི་དང་གཅིག་ཁར་ན་གཞོན་ལག་གཡོག་མེད་མི་ཡང་སྐྱེས་ལོ་15ལས་19ཚུན་འབད་མི་ཨམ་སྲུ་31%ཡོད་རུང་ཕོ་སྐྱེས་7ལས་བརྒལ་མེདཔ་ཨིན་མས། ཏེ་སྤྱི་ལོ་2024དང་25ལུ་སྤྱིར་བཏང་ན་གཞོན་ལག་གཡོག་མེད་མི་འདི་17%ཡོདཔ་ཨིན་མས། འདི་གིས་སྦེ་ཁྱད་པར་འདི་མེདཔ་བཟོ་ནི་གི་དོན་ལས་གནས་སྟངས་དང་མཐུན་པའི་སྲིད་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། ཏེ་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གཙོ་རིམ་གསུམ་ལུ་བཟུང་སྟེ་སྤྱི་ལོ་2025ལས་29ཚུན་གྱི་ལག་གཡོག་འཆར་གཞི་ཆ་ཚང་ཅིག་སྒོ་འབྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ། བདག་སྐྱོང་གི་ལམ་ཉམས་བཅོས་ཀྱི་དོན་ལས་ས་བརྐོ་མི་འཕྲུལ་ཆས་གཉིས་བྱིན་ཏེ་འདུག། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་ལམ་ཉམས་བཅོས་ཀྱི་དོན་ལས་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་གཉིས་དེ་ཅིག་གནས་ནི་བཟུམ་ཅིག་འདུག་ཟེར་བཤད་ཅི། ཨིན་རུང་རྒེད་འོག་བདག་སྐྱོང་ལུ་མ་དངུལ་ཚད་ཅིག་ལས་བརྒལ་མེདཔ་ལས་ཟམ་དང་ཆུ་རྐྱལ་ཚུ་བརྩིས་ཏེ་གཏན་འཇགས་ཀྱི་བཟོ་བཀོད་ཚུ་རྐྱབ་མི་ཚུགས་ནི་མས་ཟེར་ཨིན་མས། དེ་གིས་སྦེ་རྒེད་འོག་གིས་རྫོང་ཁག་བདག་སྐྱོང་ལུ་མ་དངུལ་གྱི་ཞུ་བ་འབད་ཡོད་རུང་འགོ་དཔོན་ཚུ་གིས་བཤད་མི་ནང་མ་དངུལ་མ་ལང་པའི་དཀའ་ངལ་ཡོདཔ་སྦེ་ཨིན་མས། ལམ་འདི་ལེགས་ཤོམ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་བརྟན་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་མ་དངུལ་འདི་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་གནང་སྟེ་ཟམ་དགོ་ས་ལས་ཕར་ཟམ་གཏན་འཇགས་ཀྱི་ཟམ་བེ་ལི་བྲིཇ་ཟེར་ཟེརཝ་ཨིན་མས། ཨ་ནི་ཚུ་ཏེ་རྐྱབ་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ལམ་འདི་ཚུ་ལེགས་ཤོམ་སྦེ་ར་སྡོད་ནི་དང་མི་སེར་ལུ་ཡང་ཏེ་དཀའ་ངལ་སེལ་ནི་གི་ཏེ་དཀའ་ངལ་སེལ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། མི་ཚུ་དང་འཁྲིལཝ་ད་ཟམ་ཚུ་མེད་པའི་སྒང་ལས་གནམ་བྱཱར་གྱི་དུས་ཚོད་ཁར་དམིགས་བསལ་གྱིས་ར་གསོ་བ་དང་ཉེན་སྲུང་གི་ཐད་ཁར་ཉེན་ཁ་སྦོམ་འདུག་ཟེར་བཤད་ཅི། གནམ་བྱཱར་གྱི་ལྷོདཔ་ད་ལུ་ག་ཅི་ཟེར་བ་ཅིན་ནམ་ཚ་བ་མངམ་ཡོད་ནི་དེ་གིས་ཏེ་ཆུ་ནང་ལས་བརྒལ་མ་ཚུགས། ཟམ་པ་ཅིག་མེད་ནི་དེ་གིས་གནམ་མེད་ས་མེད་དཀའ་ངལ་ཕོག་དོ་ཟེར་ཞུ་དོ་ལགས། ང་བཅས་ནཱ་རྟ་རྔ་དང་རང་སེ་གི་བར་ན་གི་ཟམ་འདི་གིས་སྦེ་ལགས། དེ་ལས་ཕྱག་ཆུ་དང་གདོང་ཁ་བར་ན་གི་ཏེ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་དོ། ཏེ་གནམ་བྱཱར་གྱི་ནང་ལུ་གནམ་མེད་ས་མེད་དཀའ་ངལ་ཐོ་ཕོག་སྟེ་ར་ཡོད་ཟེར་ཞུ་དོ་ལགས། ཏེ་ཐོ་ག་ཅི་ཕོགཔ་སྨོ་ཟེར་བ་ཅིན་ཨ་ལོ་ཕར་སློབ་ཕྲུག་འདི་ཚུ་ཁྲིད་ཁྲིད་ཕར་ནམ་རྒྱུན་གྱི་ཆུ་ཁྲིད་བཏང་འབདཝ་ད་ལུ་ནཱ་ལྷོད་མ་ཚུགས་ནི་དེ་ལས་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་དོ་ལགས། ད་ཨ་ནི་ལམ་ཕར་གྱི་དཀའ་ངལ་འདི་གསར་དུ་ག་དེ་སྦེ་ཟེར་བ་ཅིན་དམ་ཅིག་ཨ་ནི་གནམ་བྱཱར་གྱི་ཚེ་མ་ལུ་གནམ་མེད་ས་མེད་ཀྱི་ཏེ་སྟབས་མ་བདེཝ་ཐོན། ཨ་ཕར་ལས་རོང་ཆུ་འདི་དང་དེ་ལས་ང་བཅས་ནཱ་ལས་ཕར་ས་འདི་ཨ་ཙི་ཅིག་ནང་མཐུན་ཏོག་ཏོ་མེད་པར་སྦེ་ཏེ་ས་རི་ཆུ་རི་ཐོན་པའི་སྒང་ལས་གནམ་མེད་ས་མེད་ཀྱི་ག་རི་ལམ་འདི་ལུ་གནམ་མེད་ས་མེད་ཉེན་ཁ་ཆེ་དྲགས་ཨིན་པས་ལགས། ཏེ་དེ་ལས་སྦེ་གཞུང་གིས་ང་བཅས་ལུ་རྒྱབ་སྐྱོར་འབད་དེ་འབད་རུང་ཨ་ནི་ལམ་འདི་ལྟག་ལས་འོག་ལས་ཨ་ནི་ཝོལ་དང་ཨ་ནི་ཚུ་རྐྱབ་མ་ཚུགས་པ་ཅིན་གནམ་མེད་ས་མེད་དཀའ་ངལ་ཐོན་མི་ཨིན་པས་ལགས། མ་གཞི་ད་རེས་རྒེད་འོག་གི་ཧོངས་ལས་གནས་སྐབས་ཅིག་གི་དོན་ལས་མེདཔ་ཐལ་མི་ལམ་ཚུ་རྒྱུན་འགྲུལ་འཐབ་ཚུགསཔ་ཅིག་སྦེ་བཟོ་སྟེ་ཡོད་རུང་ཟམ་དང་ཆུ་རྐྱལ་ཚུ་མེད་མི་ལུ་བརྟེན་ས་གནས་ཀྱི་མི་སེར་ཚུ་ཚ་གྱང་ལང་སྟེ་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་སྐྱེངས་མཁར་རྒེད་འོག་ཤ་ཇུ་ལ་དང་ཡུལ་དར་རི་གི་མི་སེར་ཚུ་གིས་ཏེ་ལོ་ལེགས་བཅད་དེ་ལྕགས་ཀྱི་དྲ་མིག་གི་ར་བ་ཐོབ་པའི་རེ་བ་བསྐྱེད་དེ་ར་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒེད་འོག་བདག་སྐྱོང་གིས་ཡང་ཏེ་གཡུས་ཚན་དེ་ཚུ་གི་ནང་ལུ་ལྕགས་ཀྱི་དྲ་མིག་གི་ར་བ་དགོ་ནི་སྦེ་ཡོདཔ་ལས་དངུལ་ཐོག་གི་ལཱ་འབད་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། ཤ་ཇུ་ལ་དང་ཡུལ་དར་རི་གཡུས་ཚན་གཉིས་འདི་འཚོ་བ་དང་འོང་འབབ་ཀྱི་དོན་ལུ་སོ་ནམ་གྱི་ལཱ་ཚུ་ལུ་བརྟེན་སྡོད་དོ་ཡོདཔ་ཨིན་མས། ཏེ་ཁོང་ཚུ་གིས་ཡང་ཁྲོམ་ཁའི་དགོས་མཁོ་དང་འཁྲིལ་ཚོད་བསྲེ་དང་ལོ་ཐོག་ཚུ་གི་རིགས་མ་འདྲཝ་ལེ་ཤ་ཅིག་ར་བཙུགས་དོ་ཡོདཔ་ཨིན་མས། ཨིན་རུང་ཁོང་གི་ལཱ་ཚུ་རྩ་འགེངས་ཏེ་འབད་རུང་རི་དྭགས་སེམས་ཅན་ཚུ་གིས་ཐོག་དེ་ཚུ་ལུ་གནོད་པ་བཀལ་མི་དེ་གིས་ཐོན་ཤུགས་འདི་ཉུང་སུ་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཏེ་ལོ་ངོ་དག་པ་ཅིག་གི་ཧེ་མ་གཡུས་དེ་ནང་གློག་ཤུགས་ལུ་བརྟེན་པའི་ར་བ་ཅིག་དགོ་ཡོད་མི་དེ་གིས་སེམས་ཅན་ཚུ་ཐོག་ལས་སྲུང་ནི་ནང་དུས་ཅི་ར་ཕན་མ་ཐོགསཔ་ལས་གཡུས་ཁའི་མི་ཚུ་གིས་ལྕགས་ཀྱི་དྲ་མིག་གི་ར་བ་འདི་ཡུན་བརྟན་གྱི་ཐབས་ལམ་ཅིག་སྦེ་དགོཔ་ཐོན་ཏེ་འདུག། གློག་ཐག་ར་བ་ཨོ་ཉ་གི་ད་ཤེས་ནི་ཨོ་ཉ་ཕག་པ་དང་། ཧེ་མ་འབད་བ་ཅིན་གློག་མེ་ར་བ་དེ་གིས་སེམས་ཅན་དེ་ཚུ་ལས་སྲུང་ནི་ནང་ཕན་ཐོགས་ཡོདཔ་ཨིན་རུང་ཧ་ལམ་ཅིག་ལས་སེམས་ཅན་དེ་ཚུ་ཡང་དེ་ལུ་བཤུམ་ཚུད་ཡོདཔ་ལས་སེམས་ཅན་ཚུ་བཀག་ནི་ནང་གདོང་ལེན་བྱུང་ཡི། ཏེ་ང་བཅས་ཀྱིས་ལཱ་རྩ་འགེངས་ཏེ་འབད་མི་དེ་མཇུག་ལུ་འཕྲོ་བརླག་འགྱོ་དོ་ཡོདཔ་ལས་ཐོན་ཤུགས་ཡང་50་དེ་ཅིག་ལས་བརྒལ་དོ་མི་ཚུགས་པས། ཉ་50་ཕང་ལ་རོགས་ཀ་རང་དེ་ན་ལ་འཛིན་པའི་དང་ཉ་ག་ཤ་ཉ་རིགས་སུ། ཉ་ཡོག་ཙོ་ཙོ་རེ་དང་ངོ་འདྲ་བུ་ཆོ་དེ་ཀེ་ལ་ཉི་ད་སུ་ཕན་ཐོགས་པ་དབ་ཐོང་ལ་ཉ་མ་ཉ་ལ། ལྕགས་ཀྱི་དྲ་མིག་གི་ར་བ་དེ་གིས་ག་དེ་སྦེ་ར་ཕན་ཐོགས་དོ་ཡོདཔ་ཨིན་ན་རྒྱང་མཐོང་དང་རེ་ཌིའོ་ཚུ་ནང་ལས་ཤེས་ཅི། ད་ང་བཅས་ཀྱིས་ལོ་ཐོག་དང་ཚོད་བསྲེ་ལེ་ཤ་ཅིག་ར་བཙུགས་དོ་ཡོདཔ་ཨིན་རུང་སེམས་ཅན་དེ་ཚུ་གིས་གནོདཔ་ར་བཀལ་དོ་ཡོདཔ་ལས་ལོ་ཐོག་དང་ཐོན་ཤུགས་རྒྱ་སྐྱེད་བཏང་ར་མ་ཚུགས། ཡོ་ཐོ་སེམས་ཅན་ཡང་རེ་དང་མོ་བ་དེ་ནི་ཡོ་ཐ་གི་ནམ་སེམས་ཡང་ནང་བར་ཆད་པས་ན། ག་ཤ་དང་ཟུན་ཕི་ཏ་ཧང་ག་རང་ན་ལ་མ་ལ་ལ། ང་བཅས་ཀྱིས་ག་དེམ་ཅིག་ར་རྩ་འགེངས་རུང་ཐོག་དེ་ཚུ་སེམས་ཅན་ཚུ་ལས་སྲུང་མི་ཚུགས་པས། ཏེ་ཇུ་ཐུར་ཚུ་གིས་གློག་ཐག་ཚུ་གི་འོག་ལས་ས་དོང་བརྐོ་སྟེ་ཞིང་ཚུ་ནང་འཛུལཝ་མས། ཏེ་ན་ཧིང་ངེའི་སྐྱེ་བ་ཐོན་ཤུགས་ཚུ་ཨ་ནི་སེམས་ཅན་དེ་ཚུ་གིས་མེདཔ་བཏང་ཚར་ཡི། མང་ཆ་ཀོ་ལ་ན་འོ་ཉ་ཀ་རིན་ག་ནན་ཅ་ལ། ཏེ་གཡུས་དེ་ནང་སོ་ནམ་ཐོན་ཤུགས་དེ་ཡར་རྒྱས་བཏང་ཚུགས་པའི་འོས་འབབ་ཡོདཔ་ལས་རྒེད་འོག་བདག་སྐྱོང་གིས་ཨ་ནི་སྤྱི་འོག་གཉིས་ནང་ ལྕགས་ཀྱི་དྲ་མིག་གི་ར་བ་བསྒོར་ནི་འདི་ཡང་ཆ་འཇོག་འབད་ཡོདཔ་ཨིན་མས། དེ་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་བདུན་དེ་ཅིག་གནས་ནི་ཨིནམ་ད་མ་དངུལ་དེ་ཚུ་ཡང་མི་སྡེ་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་ནི་ཨིན་མས། ནཱ་གི་ས་དང་ས་བཅུད་འདི་ཚུ་གནམ་མེད་ས་མེད་ལེགས་ཤོམ་ཡོད་པས་ལགས། ཏེ་ནཱ་ལོ་ཐོག་གི་ནང་ལས་ང་བཅས་ཀྱིས་ག་ར་འཚོ་བཏུབ། ཏེ་ད་ང་བཅས་ཀྱི་ཤིང་འབྲས་ཀྱི་ནང་ལས་ཨེ་པཱལ་ག་ར་འཚོ་བཏུབ་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ད་ཐད་ཀར་དུ་སྦེ་ནཱ་ཤ་ཇུ་ལ་གཡུས་ཚན་གྱི་དོན་ལས་ཡང་ང་བཅས་ཀྱིས་ད་གཙོ་རིམ་བཟུང་བཞག་མི་འདི་ཨ་ནི་ཟེར་ཞུ་ནི་ལགས། ཅ་ལ་འདི་ཚུ་ཁོང་འབད་ས་ལས་འབད་སྦེ་ད་ང་བཅས་ཀྱིས་ད་ཅ་ལ་འདི་ཚུ་ག་ར་ད་ཨ་ནི་གི་ཟླཝ་ནང་ར་ལྷོདཔ་སྦེ་ད་ལཱ་འགོ་བཙུགས་ཚུགས། ཏེ་ལས་འགུལ་འདི་གིས་ཁྱིམ་གུང་པ་80་དེ་ཅིག་ལུ་ཕན་ཐོགས་པའི་རེ་བ་ཡོདཔ་ད་དེ་ལས་བརྟེན་ཧེ་མ་བཟུམ་སྦེ་གནམ་ནུབ་ཕྱེད་ཚུན་ཐོག་ཚུ་སྲུང་སྟེ་མ་དགོཔ་ད་སོ་ནམ་གྱི་ལཱ་དེ་ཚུ་ཡང་འཕྲོ་མཐུད་དེ་འབད་ཚུགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ཞི་བའི་མི་སྡེ་ལས་ཚོགས་དང་གཞན་མི་ལས་སྡེ་ཚུ་ལུ་ཕྱིའི་མ་དངུལ་གྲོགས་རམ་ཐོབ་མི་ཚུ་ལྟ་རྟོག་མ་འབད་མི་གི་ཐད་ཁར་ཚ་གྱང་ཡོདཔ་ཨིན་མས། ན་ཧིང་སྤྱི་ཟླ་10པའི་ནང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ཧཱ་རྫོང་ཁག་དགའ་སྐྱིད་གླིང་རྒེད་འོག་ནང་འཁོར་ལམ་ལེ་ཤ་ཅིག་ར་གནས་སྟངས་སྐྱོ་དྲགས་སྦེ་ཡོདཔ་ལས་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་དང་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་11པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་9དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་17་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་བཀའ་བསྟན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་ཀླུ་མཆོད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། BDT ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25་དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཉིན་གྲངས་18་ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ལས་སྡེ་གིས་ལོ་ངོ་14་ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་སྤྱི་ལོ་2026སྤྱི་ཟླ་དང་པ་ལས་གློག་མེའི་ཁྲལ་དང་གཞན་མི་གློག་མེ་དང་འབྲེལ་བའི་ཁྲལ་གུ་ཞབས་ཏོག་ཁྲལ་བརྒྱ་ཆ་5་རེ་བཀལ་ནི་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་མགུ་ཏོ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་འདི་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་འདི་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་སྐྱིད་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་21གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུན་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ཡུ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཅེས། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། BDT ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171533དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626442ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་ བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འབྲུག་གཟེར་ནད་ཞི་ཚོགས་ཟེར་ད་འབྲུག་གཟེར་ནད་ཞི་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་རིས་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་རུང་འདི་ཚུ་ད་ག་དེ་སྦེ་ར་མཛད་དོ་ག། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་གཙོ་བོ་ཏེ་གཟེར་ནད་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ནཱ་ལས་མར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འབྲུག་གཟེར་ནད་ཞི་ཚོགས་ནང་ལས་ཏེ་སྐད་ཆ་མདོ་ཆེན་ཟླ་བ་ཚེ་རིང་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་དུས་ཚོད་བཏོན་ཏེ་གིས་སྦེ་ནཱ་ལུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དྲི་བ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འབྲུག་གཟེར་ནད་ཞི་ཚོགས་ཟེར་ཏེ་ཞི་ཚོགས་འདི་གཞི་བཙུགས་འབད་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་དམིགས་ཡུལ་ཅིག་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་ནཱ་སློབ་དཔོན་སྐལ་བཟང་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ད་རིས་རྒྱང་མཐོང་ནང་ལུ་གཟིགས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། མ་གཞི་སྔོན་མ་ཡང་ནཱ་གོ་སྐབས་ས་ལེ་ཤ་གནང་སྦེ་ང་གིས་ཞུ་ཡི་ལགས། ཏེ་ང་གིས་ཨ་ནི་འབྲུག་གཟེར་ནད་ཞི་ཚོགས་འདི་གཞི་བཙུགས་འབད་དགོ་པའི་གི་དམིགས་ཡུལ་ཏེ་སྔོན་མ་མནོ་བསམ་ཡང་མ་བཏང་པས་ལགས། ཏེ་ཤུལ་ལས་རྐྱངམ་ཅིག་ཏེ་ང་བཅས་ར་གི་ལྕགས་རི་མེད་པའི་རི་ལས་གནམ་སྟོང་མེད་པའི་ཆརཔ་ཟེར་སླབ་དོ་བཟུམ་སྦེ་ཏེ་ང་ར་གི་བཟའ་ཚང་ནང་ལུ་ང་ར་གི་གཉེན་དྲུང་ལུ་ཨ་ནི་གཟེར་ཁམས་འདི་ཐོབ་སྟེ་དཀའ་ངལ་ཏེ་ཁ་སླབ་དེ་ལས་ལམ་འགྱོ་མ་ཚུགས། ཨ་ནི་འབད་ཞིནམ་ལས་རྐྱངམ་ཅིག་ཏེ་ཤུལ་ལས་གནམ་ལོ་2021་དེ་ཅིག་ནང་ཨིན་མས་ལགས། ཨ་ནི་ལས་རྐྱངམ་ཅིག་ང་གིས་མནོ་བསམ་ཅིག་བཏང་། དེ་ལས་རོགས་མཁས་མཆོག་འདི་ཚུ་ལུ་བསྟུན་གྲོས་འབད་འབདཝ་ད་ལུ་ཏེ་ཨ་ནི་གཟེར་ཁམས་འདི་ཏེ་ང་བཅས་ར་གི་གནམ་མེད་ས་མེད་འབོ་ནི་མེད་པའི་ནད་གཞི་འདྲོག་སི་སི་ཅིག་ཨིན་མས་ཟེར་ཏེ་གོ་བ་བརྡ་སྤྲོད་འབད་དགོ་པས་ཟེར། ཏེ་དཔེ་འབད་བ་ཅིན་ང་ར་གི་ཨམ་སྲུ་ཏེ་ང་བཅས་ཨ་ནི་གཟེར་ཁམས་ཐོབ་ད་ལུ་གྷན་ཊ་བཞི་གི་ནང་འཁོད་ནང་ལུ་ཕར་སྨན་ཁང་ནང་ལྷོད་དགོཔ་སྦེ་མས་པ་ལགས། ཨ་ནི་སྔོན་མ་གི་གཟེར་ཁམས་སྐོར་ལས་ཧ་ཡང་མ་གོ་བས། དུས་ཚོད་ཨ་ནི་མ་ཐོབ་ལས་བརྟེན་ཏེ་གིས་སྦེ་རོགས་མཁས་མཆོག་གིས་དཔེ་འབད་བ་ཅིན་ནཱ་ཌོག་ཊར་བཀྲ་ཤིས་ཀྱིས་ང་ལུ་གསུངས་མས་ལགས། ཁྱོད་ཀྱི་ཨམ་སྲུ་འདི་དུས་ཚོད་ནང་མ་ལྷོདཔ་ལས་བརྟེན་ཏེ་གིས་ད་ལྟོ་ཏེ་ཨ་ནི་ལོག་སྟེ་ཨ་རྟག་ཧ་ལུགས་སྦེ་དྲག་མ་ཚུགས་མི་ཨ་ནི་ཨིན་ཟེར་སླབ་ཅི། བློ་འགྱོད་གནམ་མེད་ས་མེད་བྱུང་ཡི་ལགས་ང་ར། སྡོད་ས་འདི་མར་འབབ་པའི་ས་ནང་ཨིན། གྷན་ཊ་མི་དགོ་པས། མི་ནཊ་ 15 16 དེ་ཅིག་ནང་སྨན་ཁང་ནང་ལྷོད་ནི་མས་པ་ལགས། ཏེ་ཨ་ནི་ཐོབ་སོང་པ་ཅིན་འདི་ཏེ་དྲག་མི་ཡང་ལེ་ཤ་འདུག། ཏེ་ཨ་ནི་འབདཝ་ད་ལུ་ཨ་ནི་ང་གིས་གོ་བ་བརྡ་སྤྲོད་ཅིག་འབད་དགོ་པས་ཟེར་རོགས་མཁས་མཆོག་འདི་ཚུ་གསུངམ་ལས་བརྟེན་ཏེ་གིས་རང་འབད་ཐབས་ག་ནི་ཡང་མིན་འདུག། ཏེ་གོ་བ་བརྡ་སྤྲོད་ཅིག་ར་ཕན་ཐོགས་ཅིག་ཡོད་པ་ཅིན་ཟེར་དམིགས་ཡུལ་ད་འབད་བ་ཅིན་ད་ང་བཅས་ཀྱི་ནང་ལུ་ཨིང་སྐད་ནང་འབད་བ་ཅིན་Strive for a Stroke Free Bhutan ཟེར་ཡོད་ལགས། ས་མིང་ར་བཏང་ནི་ས་མིང་ར་ད་འགྱོ་མི་ཚུགས། ཨ་ནི་ལུ་གཞི་བཞག་སྟེ་སྦེ་ཏེ་གཞི་བཙུགས་ཅིག་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན། ད་ད་ལྟོ་ནཱ་གིས་ཏེ་གཞི་བཙུགས་འབད་དགོ་མི་གི་ད་རྒྱུ་མཚན་འདི་སླབ་འབདཝ་ད་ལུ་གཙོ་ངོ་མ་ད་ཁྱོད་ར་གི་ཏེ་སྔོན་འགྲོ་ལས་བརྟེན་ཏེ་གིས་སྦེ་ཏེ་ད་རིས་འདི་ནང་ལུ་གཟེར་ནད་ཐོབ། དེ་ལས་བརྟེན་ཏེ་གིས་སྦེ་རྐྱངམ་ཅིག་ནཱ་གི་ཁ་ཐུག་ལས་ད་ཨ་ནི་བཟུམ་ཅིག་ཏེ་མནོ་བསམ་བཏང་སྟེ་གིས་སྦེ་གཞི་བཙུགས་འབད་བའི་གི་ལོ་རྒྱུས་ཚུ་བཤདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་དུས་ཚོད་ཀྱི་ཁག་ཆེ་བའི་སྐོར་ལས་ཅིག་ནཱ་གིས་གསུངས་དེས་པ་ལགས། ད་ཨ་ནི་འབདཝ་ད་ལུ་མ་པ་ཨིན་ནི་འདི་དྲུང་འཚོ་མཁས་མཆོག་འདི་མེན། ཨིན་རུང་འདི་ནང་ལུ་གཞི་ཚོགས་འདི་གཞི་བཙུགས་འབད་བའི་གི་ལས་བརྟེན་ཏེ་གིས་སྦེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་རེ་མཛད་འབདཝ་ད་ལུ་འདི་ཚུ་གི་སྐོར་ལས་ཏེ་ལེ་ཤ་ར་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་གིས་དུས་ཚོད་ཀྱི་སྐོར་ལས་སླབ་ཨིན་པས། ད་ང་བཅས་ར་གི་གཟེར་ནད་འདི་ཐོབ་འདྲཝ་ཅིག་འབད་བ་ཅིན་ད་སི་ཊོག་འདི་ཐོབ་ཞིནམ་ལས་དུས་ཚོད་འབད་བ་ཅིན་ད་དུས་ཚོད་བདུན་བཞི་ད་ང་བཅས་ར་ཆུ་ཚོད་ 4 དང་ 5 གི་བར་ན་ལུ་ཏེ་ནང་འཁོད་ནང་ལུ་ཏེ་ང་བཅས་ར་སྨན་ཁང་ནང་ལུ་ལྷོད་ཚུགས་པ་ཅིན་ཏེ་དྲག་ཚུགས་པའི་གི་ལོ་རྒྱུས་ཚུ་ཨིན་མས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག། ལགས་སོ་ལགས། ང་བཅས་ཡང་ཐོ་བཀོད་ནང་འཁྲིལཝ་ད་རུང་ཏེ་བསོད་བདེ་བསོད་ནམས་ཅན་ཡོད་མི་འདི་ཚུ་ཡོན་ཏན་མཁས་མཆོག་ཡོད་མི་འདི་ཚུ་གིས་མཁྱེན་མི་འདི་ཚུ་གིས་དུས་ཚོད་ནང་ཡོད་པ་ཅིན་ང་བཅས་ར་ཨིང་སྐད་ནང་སླབ་མས་པ་ལགས། མེ་ཇིཀ་གི་མས་པ་ལགས། ལགས་ལགས། ཐོབ་ཚརཝ་ཅིག་རུང་དུས་ཚོད་ནང་རུང་ཧ་གོ་མི་ཕར་སྨན་ཁང་ནང་སྦེ་འབད་ད་པ་ཅིན་དྲུང་འཚོ་ང་བཅས་འབྲུག་མི་འབྲུག་རྒྱལ་ཁབ་ནང་ལུ་སྨན་བཅོས་རིན་མེད་སྟོང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་གྲུབ་གྲུབ་གེ་སྨོ་ལགས། ལགས། ཨ་ནི་འདི་ཚུ་སྨན་བཅོས་མཁས་མཆོག་ག་ར་འདུག་པ་ལགས། ང་བཅས་ཀྱི་དུས་ཚོད་གུ་མ་ལྷོད་པས་མས། དུས་ཚོད་ཀྱི་དགྲ་འདི་འབད་མི་འདི་ཚུ་ཨ་ནི་སྦེ་བལྟ་ད་པ་ཅིན་ཐོབ་ཡང་མ་ཐོབ་བཟུམ་སྦེ་ལེ་ཤ་ཡོད་ལགས། ད་རེས་ཨ་ནི་སྦེ་བལྟ་འབདཝ་ད་ཅིན་དུས་ཚོད་འདི་དམ་ཅིག་ལུ་གཟེར་ཁམས་ཀྱི་རྟགས་མཚན་འདི་ཚུ་ཧ་གོ། ལགས། དུས་ཚོད་ནང་ལྷོད་དགོཔ་འདི་ཁག་ཆེཝ་སྦེ་ཧ་གོ་མཁྱེན་མི་འདི་ཚུ་གིས་ཕར་ཡོད་མི་འདི་ཚུ་ལེ་ཤ་འདུག་ལགས། ཨ་ནི་སྦེ་བལྟ་ད་ད་ང་ར་གི་ད་རང་ས་གི་ཨ་ནི་མས། ངེ་གི་ཨམ་སྲུ་འདི་ད་ལོ་དྲུག་འགྱོཝ་མས་ལགས། ལགས། དུས་ཚོད་ག་འདྲ་བརྒྱད་དགུ་དེ་ཅིག་ལས་མེད། འབྲུག་གཟེར་ནད་ཞི་ཚོགས་ཟེརཝ་ད་ལུ་ད་ཨིང་སྐད་ནང་ལས་ཚར་གཅིག་ལོག་ཞུ་དགོ་པས་ལགས། ད་ང་བཅས་ར་ཏེ་ད་རེས་གོ་བ་བརྡ་སྤྲོད་ཀྱི་ལས་རིམ་འབད་ནི་འདི་གིས་མི་སེར་གྱིས་ཧ་གོ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་Bhutan Stroke Foundation ཟེར་ཞུཝ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་གཟེར་ནད་ཟེར་ལགས་སི་ཊོག་འདི་ཐོབ་ཞིནམ་ལས་ད་དུས་ཡུན་ཆུ་ཚོད་ 4 དང་ 5 གི་ནང་འཁོད་ནང་ལུ་ད་ང་བཅས་ར་གི་དུས་ཚོད་ཁར་ལུ་སྨན་ཁང་ནང་ལྷོད་ཚུགས་པ་ཅིན་འདི་ང་བཅས་ར་གི་དྲག་ཚུགས་པའི་གི་ཏེ་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ཨ་ནི་གི་དུས་ཚོད་འབད་བ་ཅིན་ད་ང་བཅས་ར་གི་གོལ་ཌེན་པི་རི་ཡོཌ་ཟེར་ད་ང་བཅས་ར་གི་གསེར་ལས་ལྷག་པའི་གི་ད་དུས་ཚོད་ཨིན་མས་ཟེར་ཞུ་ནི་ལགས། མི་ཚེ་ནང་ལུ་འགྱུར་བ་ག་དེ་སྦེ་འདུག་ཟེར་བ་ཅིན་ད་དུས་ཚོད་ཨ་ནེམ་ཅིག་གི་ནང་འཁོད་ནང་ལུ་སྨན་ཁང་ནང་ལུ་ལྷོད་ཚུགས་པ་ཅིན་སྨན་ཁབ་ལས་བརྟེན་ཏེ་གི་སྦེ་གཟེར་ནད་འདི་དྲག་ཚུགསཔ་ཨིན་མས་ཟེར་ཞུ་ནི་ལགས། དེ་ཨ་རྟག་ལུ་མི་ཚེ་འདི་སྐྱོང་ཚུགས་པས་ཟེར་ཞུ་ནི་ལགས། དུས་ཚོད་ཨ་ནེམ་ཅིག་གི་ནང་ན་ལུ་ལྷོད་མ་ཚུགས་པར་ཕྱིས་པ་ཅིན་དེ་ལས་ང་བཅས་ར་གི་ཏེ་མི་ཚེ་འདི་དེ་ལས་མལ་ཆ་ནང་ར་ལོང་མ་ཚུགས་པའི་གི་གནས་སྟངས་ནང་ལུ་འགྱུར་ཏེ་གི་སྦེ་ཨ་ནི་སྦེ་དཀའཝ་སྤྱད་སྦེ་སྡོད་དགོཔ་བྱུང་ནུག་ཟེར་ཞུ་ནི་ལགས། ཨ་ནི་སྦེ་ཨིནམ་ལས་བརྟེན་ཏེ་གི་སྦེ་དུས་ཚོད་འདི་གནམ་མེད་ས་མེད་ནང་ལུ་ཏེ་ལོག་སྟེ་ར་ཚར་ཅིག་ཞུ་གེ་སྦེ། དུས་ཚོད་ལས་བརྟེན་ང་བཅས་ར་གི་གཟེར་ནད་འདི་ཐོབ་ཞིནམ་ལས་ཏེ་དུས་ཡུན་ཆུ་ཚོད་4དང་5གི་ནང་འཁོད་ནང་ལུ་ཏེ་སྨན་ཁང་ནང་ལུ་ལྷོད་ཚུགས་པ་ཅིན་ཏེ་འདི་དྲག་ཚུགས་པའི་གི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་གིས་འདི་ཐུགས་ཁར་བསྣམས་ཏེ་གི་སྦེ་མཛད་གནང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་ད་གཟེར་ནད་ཀྱི་གནས་སྟངས་ཅིག་ག་དེ་སྦེ་འདུག་ག་ཟེར་མི་ཅིག། གཟེར་ནད་ལས་བརྟེན་ཏེ་གི་སྦེ་ཉེན་ཁ་ཚུ་ག་དེ་སྦེ་ར་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་རིས་ང་བཅས་ར་ང་ར་འདི་ནང་ལུ་ལོ་ལྔ་དེ་ཅིག་ཏེ་ཞིབ་འཚོལ་རེ་འབད་ཕར་ཚུར་ཨ་ནི་སྦེ་ད་ནདཔ་ཐོབ་མི་འདི་ཚུ་དང་ད་མ་ཐོབ་མི་འདི་ཚུ་ལས་ད་ལྟོ་ང་བཅས་ཀྱིས་བརྟག་དཔྱད་ཟེར་སླབ་ཨིན་མས་ལགས། ལགས། ཏེ་ང་བཅས་སི་ཀོར་ཀཱཌ་ཅིག་འབད་ནི་ཨ་ནི་འདི་ཚུ་ཡང་འབད་བལྟ་འབདཝ་ད་ལུ་ད་གཅིག་ལས་འབད་གནམ་མེད་ས་མེད་འདྲོག་མས་ལགས། ཉིནམ་རེ་ནང་ལུ་དཔེ་འབད་བ་ཅིན་གནམ་ལོ་2022མ་ལངམ་ཅིག་གི་བར་ན་ལུ་བདུན་ཕྲག་རེ་ནང་ན་རྒྱལ་ཡོངས་གསོ་བསྟེན་སྨན་ཁང་ནང་ལུ་བདུན་ཕྲག་གཅིག་ལུ་མི་གསུམ་གསུམ་བཞི་བཞི་གི་ཐོ་བཀོད་ཡོད་ཟེར་མས་པ་ལགས། ལགས། ད་ད་རིས་ང་ར་འདི་ཕར་ཁྱད་ཆོས་འདི་ཚུ་ལུ་དྲི་བ་རེ་འབད་བལྟཝ་ད་ལུ་ཉིནམ་གཅིག་ནང་ར་མི་གཉིས་གཉིས་གསུམ་གསུམ་རེ་རེ་གཉིས་གཉིས་འདི་མ་ཆད་པར་ར་འོང་དོ་ཟེར་མས་པ་ལགས། ལགས། ཏེ་ད་རིས་ནཱ་རྒྱལ་ཡོངས་གསོ་བསྟེན་སྨན་ཁང་ནང་ལུ་རུང་ཨ་ནི་གཟེར་ནད་ཀྱི་དོན་ལས་ཏེ་ཡར་སྡོད་ས་གི་ཝརཌ་སིགསི་བེ་ཌེཌ་ཟེར་སླབ་མས་ལགས། ཨ་ནེམ་ཅིག་བལྟཝ་ད་ལུ་ལྟེམ་ལྟེམ་གང་སྟེ་གི་ཏེ་ལགས། ཁ་ཙ་འབདཝ་ད་ང་རའི་ཆ་རོགས་ཨིན་མས་ལགས། ང་རའི་ཆ་རོགས་ར་ཨའི་ཨ་པ་ཨའི་གསུམ་བཞི་དེ་ཅིག་ཡོད་ལགས་ཕར་ཨའི་སི་ཡུ་ནང་ར། ལགས། ད་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་སི་ཀོར་གྱི་བལྟ་ཡི་བལྟ་ཡི་འབདཝ་ད་ལུ་ཏེ་འདི་ད་རིས་ཅིག་ང་བཅས་ར་རྒྱལ་ཡོངས་ཀྱི་རུང་སྦོ་ནི་མེད་པའི་ནད་གཞི་གི་ཨ་ནི་ཅིག་རྐྱབ་ཅི་འོང་སྨོ་ལགས། ཨ་ནི་ལགས། ད་ལྟ་བ་ཅིན་བརྒྱ་ཆ་69འདི་ཧའི་པར་ཊེན་སིབ་ཨ་ནི་པྲེ་ཤར་ཡོད་མི་སྨོ་པ་ལགས། ཨ་ནི་ལགས། པྲེ་ཤར་ཡོད་མི་འདི་དཔེ་འབད་བ་ཅིན་པྲེ་ཤར་ཡོད་མི་མི་འདི་མེདཔ་ཅིག་དང་ཤིང་འདི་ལགས། ཏེ་འདི་ཚུ་མར་དགེ་ལེགས་ཕུག་ནང་ཨིན་ལགས། དྲུང་འཚོ་ནང་དྲུང་འཚོ་ཀརྨ་གིས་མར་བྱོན། ང་བཅས་གོ་བ་བརྡ་སྤྲོད་འབདཝ་ད་ལུ་ག་དེ་གསུངམ་མས་ཟེར་བ་ཅིན་ཨ་ནི་པྲེ་ཤར་ཡོད་མི་མི་འདི་མེདཔ་ཅིག་གི་ཤིང་ལགས། མེ་ད་ཨ་ནི་སྦེ་བལྟ་ད་པ་ཅིན་ད་ལྟོ་ར་མེ་ཟེར་ནི་མེདཔ་ཅིག་ནང་འབག་འོངམ་སྨོ་ལགས། ཨ་ནི་ལགས། བཟུམ་སྦེ་གི་འབདཝ་ད་ལུ་བརྒྱ་ཆ་ད་70སྦེ་བཞག་ད་ལགས། ང་བཅས་ར་གི་འབྲུག་མི་བརྒྱ་ཆ་70འདི་མེདཔ་ཅིག་གི་ཤིང་བཟུམ་སྦེ་ད་ལྟོ་ར་སི་ཊོག་ཐོབ་སོང་ས་སྦེ་གི་ཨ་ནེམ་ཅིག་ཨིནམ་འབདཝ་ད་ལུ་ད་ག་ར་འདི་བལྟ་ད་པ་ཅིན་ལོ་ཡང་ཅིན་ལྔ་དྲུག་འདི་ཅིག་རེ་བྱེདཔ་ད་10ཅ་ཡང་འདི་ཅིག་ནང་འདི་ཨ་ནི་སི་ཊོག་གི་མི་འདི་ཚུ་ཨ་ཙི་མངམ་སྦེ་མི་འགྱོ་ག་ཟེར་ཚ་གྱང་ཨ་ནི་ལགས་ང་གིས་འདི། ལགས་ལགས། ད་ང་འདི་ཨ་ནི་འབད་ནི་འདི་གིས་རང་འབད་གེ་ཟེར་ག་ནི་འབད་མི་ཚུགས་པས། ག་ཏེ་འགྱོ་ཅི་ང་གིས་ཉིན་ནུབ་མེད་པར་གོ་བ་བརྡ་སྤྲོད་ཀྱི་ལས་རིམ་འབད་མི་འདི་ཏེ་ཐོབ་སོང་ཞིནམ་ལས་འདི་འབད་ཐབས་ག་ནི་མིན་འདུག་པ་ལགས། ལགས། ཏེ་མ་ཐོབ་ད་ཅི་སྔོན་འགོག་འདི་ཁག་ཆེ་བས་ཟེར། ཏེ་ཨ་ནི་སྦེ་ད་ལྟོ་ཅིག་གནམ་མེད་ས་མེད་འོང་ནི་བཟུམ་ཅིག་འདུག་ལགས། དེ་འབདཝ་ད་རུང་འབྲུག་གཞུང་གི་ཁ་ཐུག་ལས་གསོ་བ་གླིང་ག་གི་ཁ་ཐུག་ལས་འཆར་གཞི་ཡང་བསམ་སྟེ་གཟིགས་ཡང་གཟིགས་ཏེ་ཏེ་མི་སེར་ར་ཨིན་རུང་གཞུང་ལུ་རྐྱངམ་ཅིག་སྦེ་བཞག་ནི་མེད་པར་རང་རྐྱང་གིས་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་གོ་བ་བརྡ་སྤྲོད་ཀྱི་ཨ་ནི་ཤོག་གུ་རེ་རེ་ལུ་འབད་དེ་ད་འདི་ཨ་ནི་ཀི་ཏབ་ཡང་བཟོ་དོ་ཡོད་ལགས། ལགས་ལགས། རང་སོ་གི་རྫོང་ཁག་ཨིང་སྐད་གཉིས་ཆ་ནང་ར་སྦེ་རེ་རེ་གིས་ཤེས་གནང་དགོ་པས་ཟེར་མནོ་སྟེ་གིས་ང་བཅས་ཨ་ནི་བཟོ་སྟེ་ཡོད་ད་འདི་ལགས། ལགས་ད་ལགས། ས་གཞི་འདི་ང་ལྟ་ཅིན་ཨ་ཙི་མཐོ་ད་ལགས་སོ། ད་ད་ལྟོ་ནཱ་གིས་གསུངས་མི་དང་འབྲེལ་ཏེ་གིས་སྦེ་ད་ཨ་ནི་སྦེ་བལྟ་བ་ཅིན་ཨིན་མས་པ་ལགས། ད་ང་བཅས་ར་གི་ད་ཁྲག་ཤུགས་འདི་ཚུ་ཡོད། དེ་ལས་ཁྲག་ཤུགས་ལས་བརྟེན་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་ལུས་སྦྱོང་རེ་མ་འབདཝ་འདྲ་ཅིག་འབད་བ་ཅིན་སྨན་རེ་འདི་ཚུ་དུས་ཚོད་ཁར་མ་བཟའ་བ་ཅིན་ད་ཨ་ནི་བཟུམ་ང་བཅས་ར་གི་གཟེར་ནད་ཐོབ་ནི་གི་ཉེན་ཁ་ཏེ་ཤུགས་ཡོད་པ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་ང་བཅས་ཀྱིས་འདི་ཚུ་སྔོན་འགོག་གི་ཕྱག་ལཱ་མཛད་དགོ་པས། དེ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་མཛད་དགོ་པས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་མཛད་པ་ཅིན་ད་རིས་ཏེ་ང་བཅས་ར་གཞི་ཚོགས་འདི་ཚུ་གི་ཁ་ཐུག་ལས་སྦེ་མཛད་དགོ་པས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་གོ་བ་བརྡ་སྤྲོད་འདི་ད་གཞི་ཚོགས་ཀྱིས་བཙུགས་ཞིནམ་ལས་ད་ལོ་གཉིས་གསུམ་ཅིག་ན་ཧིང་ཅིག་ན་ཧིང་ལས་འགོ་བཟུང་སྟེ་ང་གིས་རྫོང་ཁག་འབད་བ་ཅིན་10དེ་ཅིག་ཨ་ནི་ནང་ན་ལུ་ག་ར་མི་སེར་ག་ར་མར་སོ་ནམ་པ་འདི་ཚུ་ལུ་མེན་པར་ལགས་ཡ་ད་འབྲེལ་བ་ཡོད་པའི་གི་ཡིག་ཚང་དཔེ་འབད་བ་ཅིན་འདི་རྫོང་ཁག་གི་འགོ་དཔོན་ཆ་ཁྱབ་ལྷན་ཁག་ཞིང་གི་10གི་འགོ་དཔོན་སྨན་ཁང་དང་ཡོད་པའི་གི་དེ་ལས་རྒེད་འོག་གི་མ་ཅིན་དེ་ལས་རྒེད་འོག་ང་བཅས་ཀྱི་གསུམ་དེ་ཅིག་རྒཔོ་འབད་བ་ཅིན་80དེ་ཅིག་དང་གཅིག་ཁར་ལུ་མར་སི་རང་ཨིན་མས་ན་ཧིང་ལས་ཁོང་ལགས། སྦྱོང་བརྡར་ཁོང་ལུ་གོ་བ་བརྡ་སྤྲོད་འབད། དེ་ལས་ཤར་ལས་ནུབ་ཚུན་ཚོད་ད་ལྟོ་ཤར་བཀྲ་ཤིས་སྒང་ཡ་དབྱངས་གསལ་འདི་ཚུ་ཨ་ནི་ལས་ཏེ་ཆོས་ཞུ་ལས་རིམ་རུང་དཔེ་འབད་བ་ཅིན་ཀ་ཐོག་ཚུལ་ཁྲིམས་རིན་པོ་ཆེ་གི་ རུང་ལས་རིམ་ག་ཏེ་ཡོདཔ་ཅིག་ང་བཅས་ལུ་གོ་སྐབས་གནང་ནུག་ལགས། ཨ་ནི་ལས་ཕར་འགྱོ་གོ་བརྡ་སྤྲོད་འདི་མི་སྡེ་བརྡ་བརྒྱུད་ནང་ལས་ཕར་ད་མི་སྡེ་འདི་ཚུ་སུ་ཡང་སུན་དོ་འོང་ཟེར་ཡང་མནོཝ་མས། ཏེ་མ་འབདཝ་འདི་མེན་པས་ལགས། ང་བཅས་ཁྲོམ་སྡེ་བཞི་ནང་ན་ལས་ཁྲོམ་སྡེ་གསུམ་འདི་ཕུན་ཚོགས་གླིང་ཐིམ་ཕུག་དགེ་ལེགས་ཕུག་ནང་འདི་ཏེ་ང་བཅས་བརྒྱ་ཆ་ད་བརྒྱ་ལས་འབད་བ་ཅིན་འདི་ཤོབ་སྦེ་འོང་། ད་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཡིག་ཚང་སྦོམ་སྦོམ་འདི་ཚུ་ནང་ལུ་ག་ར་ང་བཅས་ཀྱིས་ང་ར་གིས་ཕར་འགྱོ་ཏེ་ཟེར་ནི་ཐོབ་པ་ཅིན་ཨ་ནི་སྦེ་འདུག་ཟེར། མ་ཐོབ་ལས་སྔོན་འགོ་ཨ་ནི་སྦེ་དགོ་པས་ཟེར་ཨ་ནི་སི་ཀི་རི་ནིང་འབད་འབད་འབད་ག་ར་ལུ་འབད་ཡི་ལགས། ད་ཨ་ནི་འབདཝ་ད་ལུ་གོ་བརྡ་སྤྲོད་འདི་ད་ལས་ཕར་ཡང་ལོག་ཅི་ལོག་ཅི་འབད་དགོཔ་འདུག་ལགས། ད་མི་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག། ཁོང་གིས་ག་དེ་སྦེ་ཧ་གོཝ་མས་ལགས། ད་འདི་ང་བཅས་ར་གི་ནད་འདི་རང་ལུ་མ་ཐོབ་ཚུན་ཚོད་འདི་རང་གིས་མི་ཤེས་པས་ལགས། ང་བཅས་ཀྱིས་ད་ལྟོ་ད་ཕྲང་སྟེ་ར་བཞུགས་པས་སྨོ་ལགས། ད་རང་ལུ་ཕོག་པའི་གི་སྐབས་སུ་རྐྱངམ་ཅིག་དེ་ལས་ཨིན་པས་ཟེར་བའི་གི་ང་བཅས་ཀྱིས་མནོ་བསམ་བཏང་མས། མནོ་བསམ་བཏང་མི་ག་ལས་ཕྱི་ར་ཕྱི་སྦེ་མས་ལགས། ད་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་གོ་བརྡ་སྤྲོད་ཀྱི་ལས་རིམ་རེ་ཏེ་གནང་བར་བྱོན་པའི་གི་སྐབས་ལུ་མི་འདི་ཚུ་ཏེ་དེ་ཕྱེ་འབྲེལ་བ་རེ་འཐབ་འབདཝ་ད་ལུ་ཁོང་གི་ཁ་ཐུག་ལས་ད་རིས་ངོས་ལེན་ཅིག་ག་དེ་སྦེ་འདུག། ཁོང་གིས་ག་དེ་སྦེ་ཧ་གོ་བས་ལགས། ལགས། མ་པ་སྤྱིར་བཏང་གི་རུང་རྒྱབ་སྐྱོར་འདུག་ལགས། ལགས། མ་ཤེས་མི་ཁེ་མེད་དཔེ་འབད་བ་ཅིན་ད་ལྟོ་ང་བཅས་ཀྱི་གོ་བརྡ་སྤྲོད་ག་ར་འབད་མི་ཡིག་ཚང་ནང་ལས་ཕར་ལགས། སློབ་གྲྭ་ནང་ལས་ཕར་འབདཝ་ད་ལུ་ག་ར་མཁྱེན་མི་ཨ་ནི་ཚུ་ཟེར་མེད་པ་ལགས། རེ་རེ་ནི་འདི་ཐོན་མས། ད་ཁྱོད་ནཱ་ལུ་དཔེ་འབད་བ་ཅིན་དགེ་ལེགས་ཕུག་ནང་ཨིན་ལགས། ད་རིས་ཅིག་སྐབས་ཅིག་ཙམ་ཅིག་ཁྱོད་ཨ་ནི་ག་ཅི་ལས་བརྟེན་ཏེ་འབདཝ་སྨོ་ཟེར་རོགས་གསོ་བ་གི་ཨ་ནི་མས་ཟེར། ལགས། ཁྱོད་ཁེ་སང་ཅིག་ཡོད་ག་ཟེར། ང་བཅས་ཀྱིས་ག་ཅི་སྤྲོད་དགོཔ་སྨོ་ཟེར་སླབ་ནི་འདུག་ལགས། ང་ག་ནི་ཡང་མི་དགོ་ཟེར། ང་བཅས་ལུ་ཏེ་ག་ནི་ཡང་བྱིན་མི་དགོ། ད་ང་བཅས་ཨ་ནི་ཨིན་ཟེར་སླབ་ད་རེ་རེ་ནི་ཐོན་མས། ཏེ་ཕར་གོ་བརྡ་སྤྲོད་དོ་ལགས། ཨ་ནི་མེན་པ་ལགས། ང་བཅས་ར་མི་འདི་སྤྱིར་བཏང་གི་ར་འོང་། ཏེ་ང་གིས་དཔེ་འབད་བ་ཅིན་གཟེར་ཁམས་ཀྱི་ཐོབ་བརྟེན་ཏེ་གིས་ང་ར་གི་ད་ལྟོ་ང་ར་གི་བཟའ་ཚང་ལུ་གཞི་བཞག་སྟེ་གིས་སྦེ་ཨ་ནི་འབདཝ་ད་ལུ་ཁོ་གི་འདི་ཁོ་ལས་ར་གི་ཨིན་མས་ཟེར་ལགས། མནོ་དོ་ནི་མས། རེ་རེ་ནི་ནི་དཔེ་འབད་བ་ཅིན་པྲེ་ཤར་ཐོབ་མི་འདི་ཚུ་ག་ར་པྲེ་ཤར་ལས་བརྟེན་ཏེ་ཐོབ་སྟེ་ཨིན་མས་ལགས། ད་ལགས། ཉམས་སེ་ལས་ཨ་ནི་སྨན་མ་བཞེས་ག་ཟེར་བ་ཅིན་ཧེ་མ་འདི་ཌོག་ཊར་གྱིས་འདི་སླབ་སྡོད་པ། ད་མ་བཞེས་ཟེར། ང་བཅས་ཀྱིས་ཡར་ལུ་པ་ད་དྲག་སྟེ་འབད་བའི་སྒང་ལས་དེ་ལས་ད་འབད་ནི་སྨན་བཟའ་དགོ་ཡོད་སྨ་རེ་ཟེར། དེ་ལས་ཨ་ནི་འབད་ནི་འདུག། དེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་སི་ཀི་རི་ནིང་འདི་ཨིན་ཌི་བི་ཇུ་ཝལ་བུག་ར་འབད་དགོ་མི་འདི་ཨ་ནི་འདུག། ངོས་ལེན་འདི་ད་ལྟོ་ལེགས་ཤོམ་སྦེ་ར་ཐོབ་སྟེ་ཡོད་ལགས། ལགས་ལགས། རོགས་གཞུང་གྲྭ་ཚང་ནང་ལས་ཨ་ནི་གྲྭ་ཚང་ལྷན་ཁག་ལས་ཕར་ག་ཅི་ར་འབད་རུང་རོགས་ངོས་ལེན་འདི་ཡོད། ཏེ་འདི་དང་ཅོག་ར་འཐདཔ་སྦེ་ད་ག་ར་འདི་འབད་གཟིགས་མི་ཚུ་ར་འོང་། ཏེ་འབད་ཚུགས་པ་ཅིན་འདི་ད་ལྟོ་ཡང་ལགས་ང་ནཱ་ཐིམ་ཕུག་སྡོདཔ་ད་ནཱ་ལུ་ངེས་ནི་མེད་པར་དུས་ཚོད་ཙམ་ཅིག་མར་དཔལ་སྐྱིད་ཀྱི་རོགས་སློབ་གྲྭ་སྦྱིན་བདག་གི་པིརིན་སི་པཱལ་ཅིག་མས་པ་ལགས། ལགས། མོ་ར་གི་སྐྱེ་བ་གི་ཉིནམ་འདི་ལུ་ངེ་གི་ང་འདི་ཨ་ནི་བཟུམ་སྦེ་མནོ་བསམ་བཏང་དོ་བའི་ཨ་ནི་བཟུམ་སྦེ་ང་བཅས་ར་གི་འགོ་ཁྲིདཔ་འདི་ཚུ་ལེགས་ཤོམ་དགོ་པས་ལགས། ལགས། ངེ་གི་སྐྱེ་བ་གི་ཉིནམ་འདི་ལུ་ངེ་གི་ནཱ་སློབ་དཔོན་30་དེ་ཅིག་ཡོད་ཟེར། ཁྱོད་ཀྱིས་ཨ་ནི་གོ་བརྡ་སྤྲོད་ཅིག་ད་ཁོང་གིས་ཨ་ནི་ཅིག་བརྟག་དཔྱད་ཅིག་འབད་གནང་ཟེར་སླབ་ད་ལུ་ཨ་ནི་བཟུམ་སྦེ་ལེགས་ཤོམ་དགོ་ནི་པ་ལགས། ལགས། གཞན་ག་ནི་ཡང་འབད་དགོཔ་མེད་ལགས་རྒྱབ་སྐྱོར། ཏེ་ང་བཅས་ལུ་རོགས་ཡོད་པ་ཅིན་བཏུབ་པས། མེད་དེ་འབད་རུང་ཡང་ཏེ་ང་བཅས་ཀྱིས་ག་འདྲ་ནི་དེ་ཅིག་ནང་འདི་འབད་ཚུགས་པས་པ་ལགས། ཏེ་ཅིག་རུང་འབད་མ་ཚུགས་པ་ཅིན་འདི་ཤུལ་ལས་འདི་ལེགས་ཤོམ་འོང་ཟེར། ཏེ་ལགས་ད་ལྟོ་ལགས། རྒྱབ་སྐྱོར་ལེགས་ཤོམ་གནང་སྟེ་ལགས། དེ་སྦེ་ར་གཟིགས་གནང་འོང་མནོ་བའི་རེ་བ་ཡོད་ལགས་ནཱ་ལགས། ལགས། ཏེ་ད་རིས་འབྲུག་གཟེར་ནད་གཞི་ཚོགས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ནད་ཐོབ་མི་འདི་ཚུ་ལགས་གཟེར་ནད་ཐོབ་མི་འདི་ཚུ་ལ་ལུ་དྲགཔ་ཨིན་མས། ལ་ལུ་མ་དྲག་པར་ད་མལ་ཆ་ནང་ར་ཏེ་ལོ་ལས་ལོ་བཅད་དེ་གིས་སྦེ་སྡོད་དགོཔ་གི་གནས་སྟངས་ནང་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་ཚུ་ལུ་རྒྱབ་སྐྱོར་རེ་མཛད་ཚུགས་པས་ག་ལགས། ནཱ་བུ་གི་ཁ་ཐུག་ལས་ག་ཅི་ཟེར་མི་འདི་མཛད་དོ་ལགས། ད་ང་ར་གིས་ད་ལྟོ་ལོ་ལྔ་དྲུག་དེ་ཅིག་ཨ་ནི་སྦེ་བལྟཝ་ད་ལུ་ད་ཕྲང་སྟེ་ར་ཞུ་དགོ་ལགས། ནདཔ་འདི་ཚུ་ལུ་འདི་ང་བཅས་ཀྱིས་ག་ནི་ཡང་གནམ་མེད་ས་མེད་དེ་འདི་ཚུ་ཅིག་འབད་མི་ཚུགས་པས་ལགས། ཏེ་དཔེ་འབད་བ་ཅིན་ང་ར་གི་ཨམ་སྲུ་ཨིན་མས། ལགས། ལོ་དྲུག་དྲུག་རེ་འགྱོཝ་མས། ང་ར་ཏེ་ཨ་ནི་ཡིག་ཚང་གི་ལཱ་ཅིག་གིས་སྦེ་དྲོ་པ་ལས་ཕྱི་རུ་ཚུན་ཚོད་ཨ་ནི་སྦེ་བརྒྱ་ཆ་5་དེ་ཅིག་ལས་སྨོ་ལོ། དཔེ་འབད་བ་ཅིན་མར་སྨན་ཁང་ནང་ལུ་ཏེ་ལུས་སྦྱོང་འབད་ས་གི་ས་ཆ་བཀལ་མ་ཚུགས་པས་ལགས། ལགས། ཏེ་ད་ལྟོ་ཁ་སླབ་འདི་མི་ཚུགས། ཏེ་ཨ་ནི་གི་ད་རིན་མེད་སྟོང་པ་འདུག། ནང་པ་སྨན་ཁང་ནང་ཨིན་མས། ཕར་ཕྱི་པ་ནང་ཨིན་མས། ཨ་ནི་འདི་ཚུ་ནང་ང་གིས་འབད་མ་ཚུགས་པས། གཞན་རེ་རེ་གཉིས་གཉིས་ནཱ་ཐིམ་ཕུག་ཡོད་མི་འདི་ཚུ་ཁོང་རང་གི་བརྒྱ་ཆ་80 90་འདི་ཚུ་དྲག་མི་འདི་ཚུ་ཐིམ་ཕུག་ནང་ཡོད་མི་རྐྱངམ་ཅིག་མི་100་ལྷགཔ་ཅིག་ཨིན་མས་ལགས། ལགས། ང་བཅས་ཐོ་བཀོད་འབད་མི་270་ལྷགཔ་ཅིག་ཡོད་ལགས། ཨ་ནི་འདི་ཚུ་རྫོང་ཁག་སོ་སོ་ནང་ལས་བལྟ་ད་པ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། མལ་ཆ་ནང་ལུས། ལ་ལུ་རྨ་ཐོན། ལ་ལུ་ཏེ་དྲོ་པ་ལས་ཕྱི་རུ་ཚུན་ཚོད་ཏེ་ཕམ་སྤུན་ཆ་ལག་ནི་ར་འགྱོ་སྦེ་ད་ཏེ་ནདཔ་གསརཔ་ཨིན་པ་ཅིན་ཨིན་པས། ལོ་ལས་ལོ་ལས་ཅིག་འདི་ནདཔ་འདི་ཚུ་འདི་ཡུདཔ་ཅིག་ལས་ནདཔ་གནང་མི་སྦེ་ལུས་མས། ད་ལྟོ་ང་བཅས་ཀྱི་ང་ར་གི་བློ་འགྱོད་སྦོམ་ཤོས་འདི་ར་ནདཔ་འདི་ཚུ་ལུ་ཞབས་ཏོག་ཞུ་མ་ཚུགས་པའི་གི། ད་ཐིམ་ཕུག་ལུ་མ་ཚུགས་ག་ཟེར་སླབ་པ་ཅིན་དྲུང་འཚོ་རེ་ཡང་འཁྱིད། དྲུང་འཚོ་ཀརྨ་ཨོ་རྒྱན་ད་ལྟོ་མོ་ར་ཡང་ཕྱག་ལཱ་གནང་མི། འོང་ལགས། ད་ཨ་ནི་བཟུམ་མའི་གི་གནས་སྟངས་ཡོད་མི་འདི་ཚུ་ལགས། ག་དེ་སྦེ་ད་འཆར་གཞི་ཅིག་ག་དེ་སྦེ་བརྩམ་དོ་ལགས། ཏེ་ད་རིས་མ་པ་ཏེ་གཞི་ཚོགས་འདི་གཞི་བཙུགས་འབད་སྦེ་གནམ་མེད་ས་མེད་མ་འགྱོ་ཡང་ཨ་ནི་འབད་ནི་གི་མ་དངུལ་གྱི་གདོང་ལེན་རེ་ཐོན་དོ། ཨིན་རུང་འདི་ཚུ་ནང་ལུ་འབད་དགོཔ་ག་ཅི་ག་ཅི་བཟུམ་ཅིག་ར་འདུག་ལགས། ནཱ་གིས་མ་འོངས་པ་ནང་ལུ་འཆར་གཞི་རེ་ག་ཅི་ཟེར་མི་ཅིག་བརྩམ་དོ་ལགས། ག་ཅི་ཟེར་མི་འདི་འབད་བ་ཅིན་ཁོང་ལུ་ ཕན་ཐོགས་ནི་མས་ཟེར་མི་ཏེ་ནཱ་བུ་གི་ཁ་ཐུག་ལས་མནོ་བསམ་ཅིག་བཏང་སྟེ་གིས་སྦེ་ག་ཅི་ཟེར་མི་ཅིག་མཛད་དགོཔ་འདུག་ལགས། ལགས། ད་ལྟོ་ནཱ་ལས་ཕར་ད་ཨ་ནི་ཐོབ་ཟ་མི་འདི་ཚུ་ཕྱི་ཞིབ་ནང་ཞིབ་སྦེ་པྲོ་ཕའིལ་ཟེར་སླབ་མས་པ་ལགས། ལགས། དབྱེ་ཞིབ་རྐྱབ་ཞིནམ་ལས་ར་དཀའ་སྡུག་ཡོད་མི་ག་དེམ་ཅིག་ཡོད་ན་སྐྱིད་སྡུག་ཡོད་པ་ཅིན་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ཡོད་པ་སྨོ་ལགས། ཨ་ནི་འདི་ཚུ་གི་ཞིབ་གསལ་ཐོ་བཀོད་སྒྲིང་སྒྲིང་འབད་ཞིནམ་ལས་ཡར་ཕུལ། ཏེ་ནདཔ་འདི་ཚུ་ཁོང་ར་འདི་ཚུ་འབད་རུང་ལོག་འོང་དགོ་པས་ལགས། གཅིག་ང་བཅས་ར་འབྲུག་རྒྱལ་ཁབ་ནང་ཨ་ནི་ཡོད་མི་འདི་ཚུ་ནདཔ་འདི་ཚུ་འོང་མི་བཏུབ་པས་ལགས། ནཱ་སྒོ་དང་འཁྲིལ་ཅིག་འབད་ན་ཨ་ནི་འབད་བ་ཅིན་གདོང་ཁར་འཐོན་མི་བཏུབ་པས། ལགས། གདོང་ཁར་འཐོན་ངོ་ཚ་དགོཔ་མིན་འདུག་ང་འབད་བ་ཅིན་འདི་ལགས། ཨ་ནི་སྦེ་སྤྱི་རུབ་ཀྱི་ཐོག་ལས་འོང་། དེ་ལས་ཕྱི་ཞིབ་ནང་ཞིབ་རྐྱབ་ཞིནམ་ལས་དཔེ་འབད་བ་ཅིན་ངེ་གི་ཨམ་སྲུ་བཟུམ་ཅིག་འབད་བ་ཅིན་ཁ་སླབ་མ་ཚུགས་མི་དག་པ་ཅིག་མེད། ཨ་ནི་ནང་ལུ་ཁྱད་ཆོས་མིན་འདུག་པ་ལགས། ཏེ་ཁྱད་ཆོས་མེད་པ་ཅིན་རོགས་གཞུང་འབྲེལ་ཡོད་པའི་གཞུང་དང་གཅིག་ཁར་ལུ་སྨོ་ལགས་ཁྱད་ཆོས་ཨ་ནི་དགོ་པས་ཟེར། ཕི་ཟིའོ་ཐེ་ར་པིསཊ་ལོ་ཨོ་ཀུ་པེ་ཤ་ནཱལ་ཐེ་ར་པིསཊ་མིན་འདུག། མེད་པ་ཅིན་རོགས་གཞུང་འདི་ཡོད་མི་འདི་ཚུ་ལུ་ཨ་ནི་བཟུམ་བཙུགས་དགོཔ་འདུག་ཟེར་མ་འོངས་པ་ནང་ལུ་ཕན་ཐོགས་ནི་པ་ལགས། ནཱ་ཐིམ་ཕུག་ནང་ཡོད་མི་འདི་ཚུ་ད་ལྔ་དྲུག་དེ་ཅིག་ལུ་འདི་ང་གིས་དྲུང་འཚོ་བདུན་ཕྲག་རེ་ནང་ཚར་རེ་ཡར་ཏེ་ཁོང་གི་ནང་ལུ་ཨ་ནི་བེག་སོ་རེ་ཐོན་མི་འདི་ཚུ་ཡོད། སྨན་ཁང་ནང་འགྱོ་མ་ཚུགས་མི་རྒས་ཤོས་འདི་ཚུ་ཨིན་ལགས། ལགས། ཨ་ནི་སྦེ་སྦེ་ང་བཅས་ཀྱིས་ཤར་དང་ཤོག་ཁ་ལུ་སྦེ་ཨ་ནི་སྦེ་འབད་དགོ། ཧོམ་བའུནཌ་ཀེར་ཟེར་སླབ་མས་པ་ལགས། པེ་ལི་ཨེ་ཊིབ་ཀེར་ཟེར་སླབ་དགོ་ནི་མས། དེ་ལས་ཨ་ནི་སེམས་ཤུགས་བསྐྱེད་ནི་གི་སེམས་ཤུགས་དམ་ཅིག་ལུ་སེམས་ཤུགས་བཙུགས་དགོ་པས་ལགས། སེམས་ཤུགས་མེད་པ་ལགས། དཔེ་འབད་བ་ཅིན་ཏེ་ལགས། སྔོན་མ་ལེགས་ཤོམ་འཇའ་རིསམོ་ཨ་ནི་སྦེ་སྡོད། ཡུདཔ་ཅིག་ཁ་ལས་ཁ་ཡང་སླབ་མ་ཚུགས་པར་རྐངམ་སླབ་མེདཔ་ཟེར་གདོང་ཁར་སེམས་ཤུགས་འདི་སྒྲིང་སྒྲིང་ག་དེ་སྦེ་བཙུགས་ནི་སྨོ་ཅིག་སེམས་གསོ་དགོ་པ་ཅིན་སྨན་བཅོས་འབད་དེ་ཡང་འབད་མི་ཚུགས་པས། ཏེ་ཐ་དྲང་དེ་ཡང་མི་ཚུགས་ནི་མས། སེམས་འདི་བཅོ་ཁ་ག་དེ་སྦེ་རྐྱབ་སྨོ། ཆོས་ཀྱི་ཐོག་ལས་འབད་མི་ལུས་རིན་པོ་ཆེ་ཐོབ་ཞིནམ་ལས་ག་དེ་སྦེ་དཀའ་བ་ཡོད་ག། དཔེ་འབད་བ་ཅིན་ངེ་གི་ཨམ་སྲུ་གིས་ད་ལྟོ་ཨོཾ་ཨཱཿཧཱུྃ་ཨོཾ་ཨཱཿཧཱུྃ་ཅིག་འདུག་ལགས། རོགས་རིན་པོ་ཆེ་ཅིག་ལས་ཨ་ནི་གི་ལུང་ཅིག་ཞུ་སྦེ་སྨོ་མ་ཎི་བགྱང་སྟེ་གིས། ལགས། ད་ཨ་ནི་ལས་རྐྱངམ་ཅིག་དེ་ལས་ནཱ་ལས་ལུས་སྦྱོང་གི་ཨ་ནི་གཞུང་གིས་རོགས་གཟིགས་མི་པ་ལགས། ཕར་ལུ་ཨ་ནི་ད་ལྟོ་ཐོབ་བཅུག་པ་ཅིན་བཅོ་ཁ་རྐྱབ་ནི་ཨ་ནི་ལས་པོསཊ་ཀེར་ནང་ལུ་འབད་དགོཔ་ལེ་ཤ་འདུག་ཟེར་འདུག། ལགས། གཞོན་ནུ་སྤྱི་ཚོགས་ཀྱིས་འདི་ད་ལྟོ་ད་འཆར་གཞི་ཡང་ལེ་ཤ་བརྩམས་འདུག། ད་ལྟོ་ནཱ་ལུ་མི་སྡེ་ནང་ལུ་དཔེ་འབད་བ་ཅིན་ཤར་ཕྱོགས་ཁ་ཐུག་སྦེ་བཀྲ་ཤིས་སྒང་འབད་རུང་མོང་སྒར་འབད་རུང་འགྱོ་བ་ར་འབད་འོང་། ཏེ་དགེ་ལེགས་ཕུག་ནང་ཚུད་དེ་ཡོད། ནཱ་ཤི་ལས་ར་ཨ་ནི་ནང་ལུ་ཡར་རྒྱས་རྒྱ་སྐྱེད་བཏང་སྦེ་སྦེ་ག་ཅི་ར་འབད་དགོཔ་ཨིན་ན་ད་ལྟོ་བཅའ་སྒྲིག་རྐྱབ་པའི་སྒང་ར་ཡོད་ལགས། ལགས། ཏེ་ད་ལྟོ་ནཱ་ཏེ་ལོ་རྒྱུས་སླབ་སྦེ་འབདཝ་ད་ལུ་མང་ཤོས་ཅིག་མ་པ་ང་བཅས་ར་གི་ད་ཟེར་ནི་ཐོབ་མི་འདི་ཚུ་འདི་ཏེ་ཁྲོམ་ཁ་ལས་ཕར་ང་བཅས་ར་ནཱ་ད་རེས་ཏེ་ནཱ་ཐིམ་ཕུག་ནང་སྨན་ཁང་ནང་ལས་ཕར་ལྷོད་ཚུགས་མི་འདི་ཚུ་འབད་བ་ཅིན་ཏེ་ཨ་ཙི་རེ་འདི་ནང་ལུ་ཏེ་རྒྱབ་སྐྱོར་རེ་འབད་དེ་གིས་སྦེ་འབད་ཚུགས་དོ་འོང་ལགས། ཨིནམ་ད་ལུ་ད་རེས་ང་བཅས་ར་གི་ནདཔ་འདི་ཚུ་ད་གཡུས་སྒོ་ནང་ལས་ཕར་ཡོད་མི་གྲོང་གསེབ་གཡུས་ཚན་ནང་ལས་ཕར་སྡོད་མི་འདི་ཚུ་གི་འབད་བ་ཅིན་གནས་སྟངས་ཅིག་ག་དེ་སྦེ་འདུག་ག། ཏེ་ཁོང་འདི་ཚུ་གིས་ཏེ་འདི་ནང་ལུ་ང་བཅས་ར་སྨན་ཁང་ནང་ལུ་ལྷོད་ཚུགས་མ་ཚུགས་ཀྱི་གོ་བ་བརྡ་སྤྲོད་འབདཝ་ད་ལུ་འདི་ཚུ་ཡང་ཧ་གོ་ནུག་ག། གནས་སྟངས་ཅིག་ག་དེ་སྦེ་འདུག་ལགས། ལགས། ད་གྲོང་གསེབ་ནང་ན་ལས་འདི་གནམ་མེད་ས་མེད་ལཱ་ཁག་འདུག་ལགས། དམ་ཅིག་ལུ་གཟེར་ཁམས་ཀྱི་ཐོབ་ནུག་མས་ཟེར་བ་ཅིན་བློ་ར་མི་བདེ་བས་ལགས་ཁོང་འདི་ཚུ་གིས། ལགས། ལགས། གཅིག་ལས་འབད་ན་ཁོང་ཨ་ནི་སྦེ་ཚེ་སྔ་མ་གི་ལས་ལས་འོང་ཟེར་ལས་མ་དགཔ་ཅིག་ལས་ཨིན་མས་ཟེར། གཅིག་འབད་བ་ཅིན་འདི་ཨ་ད་ངན་བཏང་སྟེ་གིས་ཨིན་མས་ཟེར། ཡང་ཅིན་ག་ཅི་གུ་ཅི་གིས་འབད་འབདཝ་ཨིན་མས་ཟེར། རིམ་གྲོ་འབད་འབད་ཉག་ཐག་སྟེ་སྡོད་ནི་པ། ཏེ་དེ་མཐུན་རྐྱེན་ནི་མིན་འདུག་ལགས། དཔེ་འབད་བ་ཅིན་ཤར་བཀྲ་ཤིས་སྒང་ལས་ཏེ་ཕར་ཕི་ཟིའོ་ཐེ་ར་པི་རྐྱབ་པར་བཀྲ་ཤིས་སྒང་གི་རྫོང་ཁག་ག་དེམ་ཅིག་སྦོམ་ཨིན་མས་སྨོ་ལགས། ཨ་ནི་ལས་ཕར་འགྱོ་མི་ཚུགས་པས། ཨ་ནི་སྐབས་ལུ་ང་བཅས་ཀྱིས་ད་ལྟོ་གནས་སྐབས་ཅིག་བཏོན་སྦེ་སྦེ་ང་ར་ཕར་ཇ་པཱན་ལུ་ངེའི་ཆ་རོགས་ཅིག་ཡོད་པས། ཁོང་རྒྱབ་སྐྱོར་འབད་སྦེ་མོ་བཏབ་ཅིག་ལོ་གཅིག་དེ་ཅིག་འགྱོ་ཡི། ཨེག་རི་ཀལ་ཅར་ཐེ་ར་པི་ཟེར། ལགས། དཔེ་འབད་བ་ཅིན་རྐངམ་ལགཔ་ཅིག་ཨིན་མས། ཏེ་ཨ་ནི་ལགཔ་ཅིག་གིས་འབད་ཚུགས་པའི་གི་ལཱ་ཅིག་ག་དེ་སྦེ་མས། ད་ལྟོ་ཨ་རྟག་ར་ཕར་ལཱ་འབད་མི་འདི་སོ་ནམ་གྱི་ལཱ་འབད་དེ་མེན་པ་ལགས། དཔེ་འབད་བ་ཅིན་ཨོམ་རེ་ཅོ་ཅོ་སྡོད། ཏེ་ཨ་ནི་འདི་ཚུ་གི་གནས་སྐབས་ཅིག་ད་ལྟོ་ང་བཅས་ལོ་གཅིག་ལྷགཔ་ཅིག་འགྱོ་དོ། ནཱ་ལས་ཕར་སོ་ནམ་པ་འདི་ཚུ་ལུ་འདི་ཏེ་ང་བཅས་ཀྱིས locally available resources སྨོ། ལགས། ཀསི་ཊ་མའིཛ་འབད་ཞིནམ་ལས་དཔེ་འབད་བ་ཅིན་ཨོམ་རེ་ཅོ་རང་འཐག་རེ་དང་ག་ར་ཨ་ནི་བཟུམ་ཅིག་གི་གནས་སྐབས་ཅིག་བཏོན་དོ་ལགས། ད་ལྟོ་འདི་ག་དེ་སྦེ་རུང་ཇ་པཱན་རྒྱལ་ཁབ་ནང་འབད་བ་ཅིན་སྨན་བཅོས་ཁྱད་ཆོས་ག་ཅི་ར་ཡོད་རུང་ཨ་ནི་ཡོད་པའི་གི་རྟགས་མཚན་ཅིག་མས། མ་འོངས་པ་ནང་ལུ་ང་བཅས་ཀྱིས་ཨ་ནི་འབད་ནི་གི་ཏེ་ཕི་ཟིའོ་ཐེ་ར་པི་བཙུགས་པ་ཅིན་ཁྱད་ཆོས་མིན་འདུག། ཅ་ལ་བཀལ་དགོ་པས། འདི་ང་བཅས་འབད་ཡང་མི་ཆོག་པས། ཏེ་འབད་ཆོག་པའི་གི་ནོན་མེ་ཌི་ཀལ་གྱི་ཨ་ནི་འདི་ཚུ་ང་བཅས་ཀྱིས་ད་ལྟོ་འཆར་གཞི་བརྩམ་པའི་སྒང་ར་ཡོད་ལགས། ལགས། ད་ལོ་གཅིག་གཉིས་ཅིག་འགོར་དོ་འོང་ལགས། ཅིག་ཁག་ཆེ་ཤོས་འདི་ག་ཅི་མཐོངམ་སྨོ་ཟེར་བ་ཅིན་ད་རེས་ཏེ་འབྲུག་གཟེར་ནད་གཞི་ཚོགས་ཀྱི་ཁ་ཐུག་ལས་སྦེ་འདི་ནང་ལུ་འགོ་འདྲེན་གྱི་ཐོག་ལས་སྦེ་ཏེ་ཨ་ནི་བཟུམ་མའི་གི་ཏེ་ཕྱག་ལཱ་འདི་ཚུ་ཟེར། དེ་ལས་འབདཝ་ད་ལུ་ད་ང་བཅས་ར་གསོ་བའི་ལས་ཁུངས་ཀྱི་གསོ་བའི་ལྷན་ཁག་གི་ཁ་ཐུག་ལས་འབད་རུང་ད་ཨ་ནི་བཟུམ་ནཱ་བུའི་ཁ་ཐུག་ལས་ཞབས་ཏོག་འདི་ཚུ་ཕུལ་སྦེ་འབདཝ་ད་ལུ་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་རེ་ག་དེ་སྦེ་འདུག་ག། འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ལྟོ་རོགས་ལྷན་ཁག་ཁ་ཐུག་ལས་རྒྱབ་སྐྱོར་མ་དངུལ་སྦེ་གནང་བ་ཁོང་ར་ཡང་ལཱ་ཁག་བཏང་དོ་སྨོ་ལགས། ག་ར་ཨ་ནི་མས། ཨིནམ་ད་ལུ་རོགས་ཁྱད་ཆོས་དང་ཨ་ནི་འདི་ཚུ་གི་ནང་བཞིན་ང་བཅས་ཀྱི་ཨ་ནི་གསོ་བ་ལྷན་ཁག་དང་ཕར་གེ་སར་རྒྱལ་པོ་ཡུ་ནི་ཝར་སི་ཊི་ཕར་གྱི་ཚུ་འདི་དང་ང་བཅས་ཀྱིས་བསྡོམས་སྦེ་གི་ཨ་ནི་འདི་ཚུ་བཟོ་ཡི་ལགས། ལགས། རྫོང་ཁག་གཉིས་ཆ་ར་སྦེ་སྦེ། ཏེ་ཕར་ཚུར་འགྱོ་སྟེ་རོགས་ ཁྱད་ཆོས་ཀྱི་དཔེ་འབད་བ་ཅིན་ང་བཀྲ་ཤིས་སྒང་ནང་འགྱོཝ་མས། ཨ་ཕ་གིས་ཌོག་ཊར་ཅིག་དགོ་པས། ང་ཅེཀ་རྐྱབ་དགོ་པས་ད་རེས་ཨ་ནི་ཟེར་སླབ་ཅི། རོགས་ཀྱིས་རྒྱབ་སྐྱོར་འབད་དོ། ད་ལས་ཕར་འདི་ཨ་ནི་འབོ་ནི་མེད་པའི་ནད་གཞི་NCD་གི་ཏེ་ང་བཅས་ནང་ལུ་གསོ་བ་གི་འབྲེལ་བ་ཡོད་པའི་གི་མི་སྡེ་ལས་ཚུ་བཞི་དེ་ཅིག་ཡོད་པ་ལགས། ཨ་ནི་དང་འབྲེལ་མཉམ་འབྲེལ་གྱི་ཐོག་ལས་སྦེ་སྔོན་མ་ཡང་འཆར་གཞི་བརྩམས་ཏེ་ཡོད། ཏེ་ད་ལས་ཕར་ཡང་ཁྲོམ་སྡེ་བཞི་ནང་ལས་ཕར་ཏེ་ཁོང་གིས་མ་དངུལ་རྒྱབ་སྐྱོར་གནང་གེ་ཟེར་ཨ་ནི་འབད་ནི་གི་ཡོད་ལགས། གཞུང་གིས་འབད་རུང་ཡང་ད་ལྟོ་མི་སྡེ་ལས་ཚུ་ནང་ལུ་རྒྱབ་སྐྱོར་གནང་གནང་ས་ར་ཡོད། ཏེ་དེ་ང་བཅས་ཀྱི་དུས་ཚོད་ཀྱི་ཁྱད་པར་ཅིག་དང་ཨ་ཙི་ཅིག་དང་ཏེ་ཕར་གྱི་རོགས་དམིགས་པ་དང་རང་གི་ཨ་ནི་གི་རྟགས་མ་མཐུནམ་ད་ལྟོ་འདི་ཏེ་རོགས་གསོ་བ་ལྷན་ཁག་ཁ་ཐུག་ལས་ང་བཅས་ཀྱིས་འབད་མི་འདི་ལུ་མི་ཆོག་པས་ལོ་འབད་ཆོག་པས་ལོ་ཟེར་ག་ནི་ཡང་མེད། ང་བཅས་ཀྱིས་ར་འབད་རུང་ཡར་ལུ་གཞུང་གིས་དེ་སྦེ་གཟིགསཔ་ད་ལུ་ཏེ་ཁེབ་ས་ག་ནི་ཡང་མེད་ལགས། དེ་ལས་ཕན་ཅིག་མི་ཐོགས་ག་ཟེར་ཨ་ནི་ཅིག་མ་གཏོགས་ཅིག་ལུ་ད་ལྟོ་འདི་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད་ལགས། ད་ཨ་ནི་བཟུམ་གཞི་ཚོགས་འདི་འགོ་འདྲེན་འཐབ་སྦེ་འབདཝ་ད་ལུ་གདོང་ལེན་སྦོམ་ཤོས་ཅིག་ཏེ་ག་ཅི་བྱུངམ་མས་ཟེར་མི་ཅིག་ལགས། མ་པ་མ་དངུལ་གྱི་དཀའ་ངལ་ཡང་ཐོན་དོ་ལོ། དེ་དང་འབྲེལ་བའི་གི་གཞན་ད་ང་བཅས་ར་ཏེ་ནདཔ་འདི་ཚུ་དང་གཅིག་ཁར་ལུ་དཀའ་ངལ་ལེ་ཤ་ཐོན་དོ་ལོ། འདི་ཚུ་ག་ཅི་ག་ཅི་བཟུམ་ཅིག་ར་མཐོང་བྱུངམ་མས་ལགས། དཀའ་ངལ་ད་ལྟོ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་མ་དངུལ་དཀའ་ངལ་འདི་ཐོནམ་ར་ཨིན། ད་མ་དངུལ་གྱི་དཀའ་ངལ་ཐོན་དེས་ག་ཟེར་སླབ་ཅིན་ཞུ་སྦེ་ཐོན་ཡང་ཐོན་དེས། དེ་ཨིནམ་ད་ལུ་ད་ལྟོ་ང་བཅས་ཀྱིས་འབྲུག་ཟེར་ནི་ཤེས་ཚུགས་པ་ཅིན་ལོ་ལྔ་དེ་ཅིག་ནང་འཁོད་ནང་ལས་རོགས་ཀྱིས་ང་བཅས་རའི་འབྲུག་རྒྱལ་ཁབ་ནང་ལུ་ག་ར་གཞན་ཕན་བྱང་ཆུབ་ཀྱི་སེམས་ཅན་ཡོད་མས་པ། ཞལ་འདེབས་རེ་གི་ཐོག་ལས་དཔེ་འབད་རུང་ང་བཅས་ར་འབད་རུང་ཕར་བཀྲ་ཤིས་སྒང་འགྱོཝ་ད་ལུ་གནམ་མེད་ས་མེད་ཏི་རུ་དགོཔ་སྦེ་མེད་ལགས། ང་འདི་ཤོག་ཟེར་སླབ་ཅི་ད་ག་རི་བཏང་སྦེ་འགྱོ། ཕར་ལུ་རོགས་ཀྱིས་ཡོད་པ་ཅིན་ཨ་ནི་སྦེ་འབད་ནི་གི་ཨ་ནི་མས། དཀའ་ངལ་ཅིག་ང་བཅས་ར་ཐོབ་མི་འདི་ཚུ་གིས་ཡང་ག་ཅི་ལས་བརྟེན་ཏེ་ག་ཐོབ་ཅི་ག་ཅི་ལེགས་ཤོམ་སྦེ་གདོང་ཁར་མཉམ་རུབ་འབད་དགོཔ་འདུག་ལགས། ལགས་ལགས། ག་ར་མཉམ་འབྲེལ་དང་ད་ལྟོ་ཨ་ནི་མཉམ་འབྲེལ་གྱི་ཐད་ཁར་ཨ་ཙི་འགྱོ་མི་བཏུབ་པས་ཟེར་མནོཝ་མས། རང་གིས་དཔེ་འབད་བ་ཅིན་འདི་ཕར་གྱི་འབད་ཐངས་སོ་སོ་ཨ་ཙི་རེ་ཡོད་ཡོདཔ་སྦེ་འབད་ནི་མ་ཤེས། ཏེ་ནཱ་ལས་ཕར་འབད་ཡི་འབད་འབདཝ་ད་འགྱོ་དོ། དེ་འབདཝ་ད་མཉམ་འབྲེལ་གྱི་ཨ་ཙི་ཐོན་ནི་འདི་ཐོནམ་མས་ལགས། ཨ་ཙི་དཀའ་ངལ་མ་ད་མཇུག་ཅིག་ལགས་ནཱ་ལུ་ད་དྲི་བ་ཟེར་མི་ད་མཇུག་ཅིག་ནཱ་གི་ཁ་ཐུག་ལས་ཏེ་མ་པ་ཏེ་མ་འོངས་པ་ནང་ལུ་འཆར་གཞི་ག་ཅི་བཟུམ་ཅིག་ར་བརྩམ་དོ་ག། དེ་ལས་གཞན་ད་ནཱ་ལས་ཕར་ག་ཅི་ར་གསུང་ནི་ཡོད་ཟེར་ནི་དང་འབྲེལ་བའི་གི་ག་ཅི་ར་གསུང་ནི་ཡོད་རུང་མཇུག་ཅིག་ལགས། ལགས་སོ་ལགས། ད་རིས་གོ་སྐབས་ཐོབ་ད་ལུ་ཏེ་མགྱོགས་པ་ར་ང་བཅས་ཀྱིས་ཨ་ནི་སི་ཊོག་གི་ཀི་དེབ་འདི་པར་སྐྲུན་འབད་བཀྲམ་སྤེལ་ཡང་འབད་དགོ་པས་ལགས། རིན་མེད་སྟོང་པ་སྦེ་འབད། ཨ་ནི་འབདཝ་ད་ལུ་ད་ལྟོ་མ་དངུལ་མ་ཐོབ་པར་ཨ་ཙི་ཅིག་ཡོད། ཨ་ནི་ཐོབ་ཞིནམ་ལས་ཨ་ནི་རྫོང་ཁ་དང་ཨིང་སྐད་གཉིས་ཆ་ར་ཡོད། ཏེ་ཨ་ནི་ནང་ལུ་རང་ས་གི་ཞིབ་དཔྱད་རྐྱབ་མི་འདི་ཐོབ་ཀྱི་སྦེ་འདུག་ཟེར། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཀྱི་ས་མི་90%་90%་དེ་ཅིག་བཀག་ཚུགས་པའི་གི་ནད་གཞི་ཅིག་མས་པ་ལགས། འདི་འབོ་ནི་གི་མེད་པའི་ནད་གཞི་ཡང་ཨིན་མས། ཏེ་འབྲུག་མི་ཆེ་འབྲིང་ཆུང་གསུམ་གྱིས་ད་ལྟོ་ང་ར་ཡོད་ས་ལས་ཕར་འདི་རྒྱབ་སྐྱོར་ཡང་གནང་སྟེ་ད་ལས་ཕར་འབད་དེ་འབད་ག་ར་ཨིན་རུང་ཨ་ནི་གཟེར་ཁམས་འདི་ག་གཟེར་ཁམས་ཀྱི་ནད་གཞི་ཟེར་མི་འདི་ག་ཅི་ཨིན་ན་ཏེ་མཁྱེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་སི་ཀི་རི་ནིང་རེ་འབད་འབདཝ་ད་ལུ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་པས་ལགས། ལགས་སོ། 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 གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་འབྲུག་ཟེར་ནི་གཞི་ཚོགས་ཀྱི་ཏེ་བཀོད་ཁྱབ་མདོ་ཆེན་དང་གཅིག་ཁར་ལུ་འདི་ནང་ལུ་གཙོ་བོ་ར་ང་བཅས་ར་གི་གཟེར་ནད་ལས་བརྟེན་ཏེ་གིས་སྦེ་མི་འདི་ཚུ་ལུ་དཀའ་ངལ་ག་དེ་སྦེ་བྱུང་དོ་ག། འདི་ཚུ་ང་བཅས་ར་གིས་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་མི་སེར་འདི་ཚུ་གིས་ཧ་གོ་དགོཔ་ག་ཅི་ཡོདཔ་ཨིན་ན་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་དྲི་ལན་ཅིག་འབད་ཚར་ཡི་ཟེར་ཞུ་ནི་ལགས། ད་ཅི་ལོག་སྟེ་ར་ནཱ་གནས་ས་དང་འདྲཝ་ཅིག་སྦེ་ལོག་ཞུ་དགོ་པས། ཁག་ཆེ་ཤོས་ད་ང་བཅས་ར་གི་ཁག་ཆེ་བའི་གི་གཏམ་ཡང་ཆ་ར་ཨིན་མས། ཨིནམ་ལས་བརྟེན་ཏེ་གིས་སྦེ་གཟེར་ནད་འདི་ཐོབ་ཞིནམ་ལས་ཚུར་དུས་ཡུན་ཆུ་ཚོད་4་དང་5་གི་ནང་འཁོད་ནང་ལུ་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཤེསཔ་འདྲཝ་ཅིག་འབད་བ་ཅིན་སྨན་ཁང་ནང་ལུ་འགྱོ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། དུས་ཚོད་ནང་འཁོད་ནང་ལུ་སྨན་ཁང་ནང་ལྷོད་ཚུགས་པ་ཅིན་གཟེར་ནད་འདི་འདི་ཨ་རྟག་ཧ་ལུ་རང་གིས་ལོག་དྲག་ཚུགསཔ་ཨིན་པས་ཟེར་ཞུ་ནི་ལགས། དུས་ཡུན་ཆུ་ཚོད་4་དང་5་གི་ནང་འཁོད་ནང་ལུ་ལྷོད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་རང་གི་མི་ཚེ་གཅིག་འདི་ང་བཅས་ར་གི་མལ་ཆ་ནང་ལས་ལོང་མ་ཚུགས་པར་དཀའཝ་སྤྱད་དེ་གིས་སྡོད་དགོ་པའི་གི་གནས་སྟངས་ནང་ལུ་འགྱུར་བ་ལས་བརྟེན་ཏེ་གིས་སྦེ་དུས་ཚོད་འདི་གནམ་མེད་ས་མེད་ཁག་ཆེཝ་ཨིན་མས་ཟེར་ཞུ་ནི་ལགས། དུས་ཚོད་ཁར་ལུ་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026་དང་27་ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་འདི་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་འདི་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་སྐྱིད་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21་ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིན་ན་ཧེ་མ་2019དང་21གི་བར་ན་ཡོདཔ་ཅིག་མི་ཧ་ལམ་ཤི་ཤི་གི་ལོ་རྒྱུས་ལགས། ཡོདཔ་ཅིག་མི་60རེ་མ་དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུད་སྐྱོན་རྐྱབ་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིན་ན་ཏེ་ནཱ་གློ་ཡི་ནང་སྐྱོན་རྐྱབ་ཞིན་ན་གློ་མེདཔ་ཅིག་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱུར་ནི་འགྱུར་མི་འདི་ཝེ་པིང་ནང་ཡང་འགྱུར་མི་གི་ཉེན་ཁ་འདི་ནི་ཡོདཔ་ར་འདུག། ཏམ་ཁུ་ནང་ཡང་ཡོདཔ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཟེར་མི་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མ་ནི་ཨིན་རུང་རྩེདམོ་རྩེ་ནི་ལག་ལེན་འཐབ་སྦེ་ཨ་ཙི་རིམ་འགྱོ་ད་མཇུག་ལུ་ལྷོདཔ་ད་ང་བཅས་ར་གིས་ཨ་ནི་ཚུ་རྙེདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ན་གཞོན་དང་ན་ཆུང་གཞན་མི་ག་ར་ཨ་ནི་བཟུམ་ལག་ལེན་མ་འཐབ་ཟེར་ཞུ་ནི་ཨིན། འདི་གིས་རང་ལུ་མཇུག་ལུ་རང་ལུ་རྙེདཔ་མས་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་9179393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གྱངས་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིར་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིན་ན་ཧེ་མ་2019དང་21གི་བར་ན་ཡོདཔ་ཅིག་མི་ཧ་ལམ་ཤི་ཤི་གི་ལོ་རྒྱུས་ལགས། ཡོདཔ་ཅིག་མི་60རེ་མ་དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུད་སྐྱོན་རྐྱབ་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིན་ན་ཏེ་ནཱ་གློ་ཡི་ནང་སྐྱོན་རྐྱབ་ཞིན་ན་གློ་མེདཔ་ཅིག་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱུར་ནི་འགྱུར་མི་འདི་ཝེ་པིང་ནང་ཡང་འགྱུར་མི་གི་ཉེན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། BDT ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་0917499681དང་སྨན་གཡོགམ་དང་གཅིག་ཁར་091993171539དེ་ལས་སྨན་བྱིན་མི་དང་གཅིག་ཁར་091892262264ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འབྲུག་སློབ་སྦྱོང་གློག་མེ་ལས་འཛིན་དང་ཨ་དཱ་ནི་གློག་མེ་ལས་འཛིན་གྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་སར་དབུ་བཞུགས་གནང་ཡི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཞི་བའི་མི་སྡེ་ལས་ཚོགས་དང་དེ་བཞིན་མི་ལས་སྡེ་ཚུ་ལུ་ཕྱིའི་མ་དངུལ་གྲོགས་རམ་ཐོབ་མི་ཚུ་ཨིན་ཅི་མིན་ཅི་གསལ་སྟོན་འབད་དེ་རྩིས་ཞིབ་འབད་དགོ་པའི་རྒྱབ་སྣོན་འབདཝ་ཨིན་མས། ན་ཧིང་སྤྱི་ཟླ་10པའི་ནང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཧཱ་རྫོང་ཁག་དགའ་སྐྱིད་གླིང་རྒེད་འོག་དང་སྐྱེལ་འདྲེན་ལུ་ཐོ་ཕོག་སྟེ་ཡོདཔ་ལས་ཏེ་མི་ཚུ་གིས་གཏན་འཇགས་ཀྱི་ཟམ་རྐྱབ་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཁ་གསལ། རྒྱ་གར་ལུ་ཨ་དཱ་ནི་གུ་རུབ་ཟེར་མི་ལས་སྡེའི་ཁྲི་འཛིན་གོ་ཏམ་ཨ་དཱ་ནི་འདི་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་གཞི་བཙུགས་འཐུས་མི་སྦེ་བསྐོ་བཞག་གནང་ནུག། ཏེ་དེ་ཡང་ད་རེས་བཀྲ་ཤིས་ཆོས་རྫོང་ནང་སྦེ་རྟེན་འབྲེལ་བརྩི་སྲུང་གི་སྒོ་ལས་གསལ་བསྒྲགས་གནང་ཡོདཔ་ཨིན། གཅིག་ཁར་འབྲེལ་བ་འདུག་ཟེར་ཨིན་མས། ཏེ་ལས་རིམ་འདི་ལས་བརྟེན་ཨ་དཱ་ནི་གུ་རུབ་དང་འབྲུག་སླར་འབྱུང་གློག་མེ་ལས་འཛིན་གཉིས་མཉམ་འབྲེལ་འབད་དེ་འབྲུག་ལུ་གློག་ཤུགས་མེ་ག་ཝཊ་5000བཏོན་ནི་ཚུ་བརྩིས་ཏེ་འབྲུག་དང་ཨ་དཱ་ནི་གུ་རུབ་ཀྱི་བར་ན་མཉམ་འབྲེལ་ཡར་དྲག་བཏང་ཚུགས་ནི་ཨིན་མས། མཉམ་འབྲེལ་གྱི་གོ་བརྡའི་ཆིངས་ཡིག་འདི་ཡང་འབྲུག་སླར་འབྱུང་གློག་མེ་ལས་འཛིན་དང་ཨ་དཱ་ནི་གློག་མེ་ལས་འཛིན་གཉིས་ཀྱིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་མཚན་རྟགས་བཀོད་ནུག། ད་རུང་བློན་ཆེན་དང་ཨ་དཱ་ནི་གིས་དབང་ཆུ་གློག་མེ་ལས་འགུལ་གྱི་དོན་ལས་རྨང་གཞི་ཚུ་ཡང་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ལཱ་གཡོག་གི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་གཡོག་གི་གནས་སྟངས་འདི་ཧེ་དྲག་འགྱོ་སྟེ་ཡོད་རུང་ཏེ་ཕོ་མོའི་དབྱེ་བ་འདི་ཐོན་ཏེ་ར་ཡོདཔ་ཨིན་མས། དེ་ཡང་ལས་མི་བརྒྱ་ཆ་74ལྷགཔ་ཅིག་ཕོ་སྐྱེས་ཚུ་ཡོད་རུང་ཏེ་ཨམ་སྲུ་བརྒྱ་ཆ་55དེ་ཅིག་ལས་བརྒལ་མེདཔ་ཨིན་མས། དེ་བཟུམ་སྦེ་ཨམ་སྲུ་ལཱ་གཡོག་མེད་མི་འདི་བརྒྱ་ཆ་4ལྷགཔ་ཅིག་དང་ཏེ་ཕོ་སྐྱེས་བརྒྱ་ཆ་3ཡོདཔ་ཨིན་མས། སྙན་ཞུ་དེའི་ནང་ཕོ་མོའི་ཁྱད་པར་ཆགས་མི་དེ་ལཱ་འབད་ནི་གི་དང་འདོད་མེད་མི་ལུ་བརྟེན་ཏེ་མེན་པར་རིག་རྩལ་དང་ལཱ་གཡོག་གི་བར་ན་འབྲེལ་བ་མེད་མི་ཚུ་བརྩིས་ཏེ་གནད་དོན་ལེ་ཤ་ཅིག་ལུ་བརྟེན་ཏེ་ཨིན་མས་ཟེར་བཀོད་དེ་འདུག། ཏེ་ཨམ་སྲུ་སྟོང་ཕྲག་དྲུག་མ་ལངམ་ཅིག་གིས་ལཱ་གཡོག་གི་དོན་ལས་ཐོ་བཀོད་འབད་དེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ཨམ་སྲུ་ཚུ་གི་དོན་ལས་ལཱ་གཡོག་གི་གོ་སྐབས་དེ་བཟའ་འཐུང་ཞབས་ཏོག་དང་གཞུང་འབྲེལ་མེན་པའི་ལཱ་ཚུ་བརྩིས་ཏེ་ཉེན་སྲུང་མེད་པའི་ལཱ་ཚུ་ནང་ཨིན་མས་ཟེར་བཤད་ཅི། ཏེ་ཕོ་སྐྱེས་ཚུ་གིས་འབད་བ་ཅིན་བཟོ་སྐྲུན་དང་བཟོ་གྲྭ་དེ་ལས་གཞི་རྟེན་མཁོ་ཆས་ཀྱི་ཁྱད་རིག་དང་དངུལ་ཕོགས་མཐོ་སུ་ཐོབ་མི་ནང་ཡོད་རུང་ལས་སྡེ་དེ་ཚུ་ནང་ཨམ་སྲུ་དེ་ཅིག་ར་མེདཔ་ཨིན་མས། དེ་ཡང་བཟོ་གྲྭ་ལས་སྡེ་ནང་ཕོ་སྐྱེས་1400དེ་ཅིག་ཡོད་རུང་ཨམ་སྲུ་575ལས་བརྒལ་མེདཔ་ཨིན་མས། དེ་བཟུམ་སྦེ་བཟོ་སྐྲུན་ལས་སྡེ་ཡང་ཕོ་སྐྱེས་212ཡོདཔ་ད་ཨམ་སྲུ་72ལས་བརྒལ་མེདཔ་ཨིན་མས། དེ་དང་གཅིག་ཁར་ན་གཞོན་ལཱ་གཡོག་མེད་མི་ཡང་སྐྱེས་ལོ་15ལས་19ཚུན་འབད་མི་ཨམ་སྲུ་བརྒྱ་ཆ་31ཡོད་རུང་ཕོ་སྐྱེས་བརྒྱ་ཆ་7ལས་བརྒལ་མེདཔ་ཨིན་མས། ཏེ་སྤྱི་ལོ་2024དང་25ལུ་སྤྱིར་བཏང་ན་གཞོན་ལཱ་གཡོག་མེད་མི་དེ་བརྒྱ་ཆ་17ཡོདཔ་ཨིན་མས། དེ་གིས་སྦེ་ཁྱད་པར་དེ་མེདཔ་བཟོ་ནི་གི་དོན་ལས་གནས་སྟངས་དང་མཐུན་པའི་སྲིད་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གཙོ་རིམ་གསུམ་ལུ་བཟུང་སྟེ་སྤྱི་ལོ་2025ལས་29ཚུན་གྱི་ལཱ་གཡོག་འཆར་གཞི་ཆ་ཚང་ཅིག་སྒོ་འབྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་རྩིས་ཞིབ་སྙན་ཞུ་དང་འཁྲིལཝ་ད་ཏེ་ཞི་བའི་མི་སྡེ་ལས་ཚོགས་དང་གཞན་མི་ལས་སྡེ་ཚུ་ལུ་ཕྱིའི་མ་དངུལ་གྲོགས་རམ་ཐོབ་མི་ཚུ་ལྟ་རྟོག་མ་འབད་མི་གི་ཐད་ཁར་ལུ་ཚ་གྱང་ཡོདཔ་ཨིན་མས། དེ་ཡང་སྙན་ཞུ་དང་འཁྲིལཝ་ད་སྡེ་ཚན་ལེ་ཤ་ཅིག་གིས་ར་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཏེ་ཕྱིའི་གྲོགས་རམ་མ་དངུལ་ཚུ་ཕྲང་ས་ར་ལེན་མི་དེ་གིས་མ་དངུལ་ལོག་སྤྱོད་དང་ཏེ་འགན་འཁྲི་དང་འབྲེལ་བའི་གི་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་ཞི་བའི་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་དེ་ལས་ཆོས་ཚོགས་དང་སྒེར་སྡེ་ལེ་ཤ་ཅིག་གིས་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཕྱིའི་གྲོགས་རམ་འབད་མི་ཚུ་ལས་མ་དངུལ་ཚུ་ཐད་ཁར་བསྡུ་ལེན་འབད་དོ་ཡོདཔ་ཨིན་མས། མ་གཞི་ཞི་བའི་མི་སྡེ་ལས་ཚོགས་ཀྱི་བཅའ་ཁྲིམས་2007ཅན་མ་དང་འཁྲིལཝ་ད་ཐོ་བཀོད་དང་ལྟ་རྟོག་འབད་དགོཔ་སྦེ་ཡོདཔ་མ་ཚད་དངུལ་འབྲེལ་བཅའ་ཡིག་དང་སྒྲིག་གཞི་2016ཅན་མ་དང་འཁྲིལ་རུང་རྩིས་ཁྲ་ཚུ་བཞག་དགོཔ་ཡོད་རུང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཀོད་མི་ནང་ཕྱིའི་གྲོགས་རམ་མ་དངུལ་ཚུ་ལྟ་རྟོག་འབད་ནི་གི་ལམ་ལུགས་ཅིག་མིན་འདུག་ཟེར་ཨིན་མས། དེ་འབདཝ་ལས་མ་དངུལ་ལོག་སྤྱོད་འབད་ནི་དང་དྭངས་གསལ་དང་འགན་འཁྲི་གི་ཉེན་ཁ་ཚུ་ཡོདཔ་ལས་གྲོགས་རམ་མ་དངུལ་ཚུ་རྒྱལ་ཡོངས་ཀྱི་གཙོ་རིམ་དང་ཡང་ཅིན་ཉེན་སྲུང་དང་མི་འཁྲིལ་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་གནད་དོན་ལ་ལུ་ཅིག་ནང་འབད་བ་ཅིན་གྲོགས་རམ་མ་དངུལ་ཚུ་ཚུལ་མིན་འཛིན་སྐྱོང་འབད་མི་ཚུ་ཞིབ་དཔྱད་དང་ཉོགས་བཤད་མ་བཀོདཔ་ཚུན་ཚོད་གནད་དོན་འདི་སྙན་ཞུ་མ་འབད་བར་ལུས་ནུག་ཟེར་ཨིན་མས། དེ་གིས་སྦེ་ཕྱིའི་གྲོགས་རམ་མ་དངུལ་ཚུ་ག་དེམ་ཅིག་ཐོབ་དོ་ཡོདཔ་ཨིན་ན་དང་ག་ཅི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་ན་དེ་ལས་གྲུབ་འབྲས་ག་ཅི་ར་བཏོན་དོ་ཡོདཔ་ཨིན་ན་ཚུ་མ་ཤེས་པར་ལུས་དོ་ཡོདཔ་ཨིན་མས། གནད་དོན་དེ་སེལ་ནི་གི་དོན་ལས་དབང་འཛིན་གྱིས་གཞུང་གི་ཧོངས་ལས་ཞི་བའི་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་དེ་ལས་ཆོས་ཕྱོགས་དང་སྒེར་སྡེ་ཚུ་གིས་ཕྱིའི་གྲོགས་རམ་མ་དངུལ་ཚུ་གསལ་སྟོན་འབད་དེ་རྩིས་ཞིབ་འབད་དགོ་པའི་གྲོས་འདེབས་ཕུལ་ཏེ་འདུག། ཏེ་དབང་འཛིན་དང་འཁྲིལ་བ་ཅིན་ཐབས་ལམ་དེ་ལས་བརྟེན་ཕྱིའི་གྲོགས་རམ་མ་དངུལ་ཚུ་འབྲུག་གི་གོང་འཕེལ་དམིགས་ཡུལ་དང་འཁྲིལ་ཏེ་ལག་ལེན་འཐབ་ནི་དང་གཙུག་སྡེ་ཚུ་སྒྲིང་སྒྲིང་བཟོ་ནི་དེ་ལས་གཞུང་སྐྱོང་ལེགས་ལྡན་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཁ་ཙ་ཉིནམ་ཁམས་ཅིག་ཁར་ཐིམ་ཕུག་སངས་རྒྱས་སྒང་ལུ་ནགས་ཚལ་མེ་རྐྱེན་བྱུང་མི་དེ་གིས་ནགས་ཚལ་ཨེ་ཀར་60དེ་ཅིག་འཚིག་སོཔ་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་ཏེ་མེ་རྐྱེན་དེ་ཡང་ས་གནས་དེ་ནང་རྫ་བཅོམ་ཟ་བའི་སྐབས་ཨ་ལུ་ཅིག་གིས་ཤོར་ཤོརཝ་བཟུམ་ཅིག་འདུག་ཟེར་ཨིན་མས། དེ་ཡང་འགོ་ཐོག་གི་ཞིབ་དཔྱད་དང་འཁྲིལཝ་ད་ཏེ་མེ་དེ་ཨ་ལུ་དེ་གིས་ས་གནས་དེ་ནང་ལས་མེ་འབྲས་ཅིག་ཐོབ་མི་དེ་གི་ཤོག་གུ་ཅིག་མེ་བཏང་མི་ཤུལ་ལུ་འབར་འབརཝ་བཟུམ་ཅིག་འདུག་ཟེར་ཨིན་མས། ཏེ་མེ་དེ་ཡང་ཁ་ཙ་ཕྱི་རུ་ཁམས་ཅིག་ཁ་ལས་བསད་ཚུགས་ཏེ་ཡོདཔ་ད་ཞིབ་དཔྱད་སྡེ་ཚན་དེ་གིས་གནད་དོན་དེ་ནགས་ཚལ་ལས་ཁུངས་ལུ་བཏང་ནི་ཨིན་མས། ན་ཧིང་སྤྱི་ཟླ་10པའི་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ས་རུད་དང་ཆུ་རུད་ཚུ་ཐོན་མི་དེ་གིས་ཏེ་ཧཱ་རྫོང་ཁག་དགའ་སྐྱིད་གླིང་རྒེད་འོག་ནང་ལུ་འཁོར་ལམ་ལེ་ཤ་ཅིག་ར་གནས་སྟངས་སྐྱོ་དྲགས་སྦེ་སོང་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ཏེ་མགྱོགས་སུ་ཅིག་སྦེ་གཏན་འཇགས་ཀྱི་ཐབས་ལམ་ཅིག་མ་བཏོན་པ་ཅིན་དེ་བཟུམ་གྱི་རྐྱེན་ངན་ཚུ་ལོག་ཐོན་སྲིད་ནི་ཨིནམ་ལས་ཏེ་གཞན་མི་ས་གནས་ཚུ་དང་གཅིག་ཁར་ལུ་འབྲེལ་བ་འཐབ་མི་ཚུགས་ནི་མས་ཟེར་བཤད་ཅི། གནས་སྟངས་ཚབས་ཆེ་ཤོས་ར་རྩི་ས་དང་ཤིང་ཟམ་ཚུ་བརྩིས་ཏེ་ཟམ་ལྔ་ཆག་འབག་མི་དེ་ཨིནམ་ད་ཟམ་དེ་ཚུ་གིས་རང་རྩེ་དང་རྡོ་རིགས་འཐག་ས་དེ་ལས་ནག་རྩེ་དང་ཐང་རྡོ་ཁ་ཚུ་བརྩིས་ཏེ་ཁག་ཆེ་བའི་སྤྱི་འོག་ཚུ་ཐོནམ་ཨིན་མས། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་ལམ་ཉམས་བཅོས་ཀྱི་ལཱ་ཚུ་འབད་བའི་བསྒང་ར་ཡོད་རུང་ཟམ་ཚུ་མེད་མི་ལུ་བརྟེན་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་ད་ལྟོ་གནས་སྐབས་ཅིག་གི་རིང་ལུ་ང་བཅས་ཀྱིས་རྡོ་འདི་ཚུ་ག་ར་བཙུགས་སྦེ་དེ་ལས་འགྱོ་ཚུགསཔ་ཅིག་སྣུམ་འཁོར་འདི་ཚུ་འགྱོ་ཚུགསཔ་ཅིག་སྦེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅི་རུང་ཏེ་ང་བཅས་ཀྱིས་ཚ་གྱང་ར་ད་གནམ་བྱཱར་འདི་ཆུ་འདི་ཚུ་ཡང་སྦོམ་འགྱོ་བའི་སྒང་ལས་ཏེ་ད་རུང་ར་ཏེ་ང་བཅས་ཀྱི་གཡུས་སྒོ་དང་སྤྱི་འོག་འདི་ཚུ་ཏེ་ད་རུང་ར་ཏེ་འགྲོ་འགྲུལ་འབད་མ་ཚུགས་པར་ལུས་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར། ཏེ་སོ་ནམ་པ་ཚུ་གིས་སླབ་མི་ནང་ལམ་གྱི་གནས་སྟངས་སྐྱོ་སུ་ཡོད་པའི་སྒང་ལས་ཨ་ལན་ཅི་དང་ཚལ་ལུ་ཚུ་ཕྱིར་ཚོང་འཐབ་ནི་ནང་ཐོ་ཕོག་སྟེ་ཡོདཔ་མ་ཚད་བཟའ་འཐུང་གི་རིགས་ཚུ་ནང་འདྲེན་འབད་ནི་ནང་ཡང་གདོང་ལེན་བྱུང་སྟེ་ཡོད་ཟེར་ཨིན་མས། རྫོང་ཁག་བདག་སྐྱོང་གིས་ལམ་ཉམས་བཅོས་ཀྱི་དོན་ལས་ས་བརྐོ་མི་འཕྲུལ་ཆས་གཉིས་བྱིན་ཏེ་འདུག། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་གསོ་བ་དང་ཉེན་སྲུང་གི་ཐད་ཁར་ཉེན་ཁ་སྦོམ་འདུག་ཟེར་བཤད་ཅི། གནམ་བྱཱར་གྱི་ལྷོདཔ་ད་ལུ་ག་ཅི་ཟེར་བ་ཅིན་ནམ་ཚ་བ་མངམ་ཡོད་ནི་དེ་གིས་ཏེ་ཆུ་ནང་ལས་བརྒལ་མ་ཚུགས། ཟམ་པ་ཅིག་མེད་ནི་དེ་གིས་གནམ་མེད་ས་མེད་དཀའ་ངལ་ཕོག་དོ་ཟེར་ཞུ་དོ་ལགས། ང་བཅས་ནཱ་རྟ་རྔ་དང་རང་སེ་གི་བར་ན་གི་ཟམ་འདི་གིས་སྦེ་ལགས། དེ་ལས་ཕྱག་ཆུ་དང་གྲོང་ཁ་བར་ན་གི་ཏེ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་དོ། ཏེ་གནམ་བྱཱར་གྱི་ནང་ལུ་གནམ་མེད་ས་མེད་དཀའ་ངལ་ཐོ་ཕོག་སྟེ་ར་ཡོད་ཟེར་ཞུ་དོ་ལགས། ཏེ་ཐོ་ག་ཅི་ཕོགཔ་སྨོ་ཟེར་བ་ཅིན་ཨ་ལོ་ཕར་སློབ་ཕྲུག་འདི་ཚུ་ཁྲིད་ཁྲིད་ཕར་གནམ་དགུན་གྱི་ཆུ་ཊི་བཏང་འབདཝ་ད་ལུ་ནཱ་ལྷོད་མ་ཚུགས་ནི་དེ་ལས་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་དོ་ལགས། ད་ཨ་ནི་ལམ་ཕར་གྱི་དཀའ་ངལ་འདི་གསར་དུ་ག་དེ་སྦེ་ཟེར་བ་ཅིན་དམ་ཅིག་ཨ་ནི་གནམ་བྱཱར་གྱི་ཕྱེ་མ་ལུ་གནམ་མེད་ས་མེད་ཀྱི་ཏེ་སྟབས་མ་བདེཝ་ཐོན། ཨ་ཕར་ལས་རོང་ཆུ་འདི་དང་དེ་ལས་ང་བཅས་ནཱ་ལས་ཕར་ས་འདི་ཨ་ཙི་ཅིག་ནང་མཐུན་ཏོག་ཏོ་མེད་པར་སྦེ་ཏེ་ས་རུད་ཆུ་རུད་ཐོན་པའི་སྒང་ལས་གནམ་མེད་ས་མེད་ཀྱི་ག་རི་ལམ་འདི་ལུ་གནམ་མེད་ས་མེད་ཉེན་ཁ་ཆེ་དྲགས་ཨིན་པས་ལགས། ཏེ་དེ་ལས་སྦེ་གཞུང་གིས་ང་བཅས་ལུ་རྒྱབ་སྐྱོར་འབད་དེ་འབད་རུང་ཨ་ནི་ལམ་འདི་ལྟག་ལས་འོག་ལས་ཨ་ནི་ཝཱལ་དང་ཨ་ནི་ཚུ་རྐྱབ་མ་ཚུགས་པ་ཅིན་གནམ་མེད་ས་མེད་དཀའ་ངལ་ཐོན་མི་ཨིན་པས་ལགས། མ་གཞི་ད་རེས་རྒེད་འོག་གི་ཧོངས་ལས་གནས་སྐབས་ཅིག་གི་དོན་ལས་མེདཔ་ཐལ་མི་ལམ་ཚུ་རྒྱུན་འགྲུལ་འཐབ་ཚུགསཔ་ཅིག་སྦེ་བཟོ་སྟེ་ཡོད་རུང་ཟམ་དང་ཆུ་རྒྱ་ཚུ་མེད་མི་ལུ་བརྟེན་ས་གནས་ཀྱི་མི་སེར་ཚུ་ཚ་གྱང་ལང་སྟེ་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་སྐྱེངས་མཁར་རྒེད་འོག་ཤ་ཇུ་ལ་དང་ཧུལ་ད་རི་གི་མི་སེར་ཚུ་གིས་ཏེ་ལོ་ལེགས་བཅད་དེ་ལྕགས་ཀྱི་དྲ་མིག་གི་ར་བ་ཐོབ་པའི་རེ་བ་བསྐྱེད་དེ་ར་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་གིས་ཡང་གཡུས་ཚན་དེ་ཚུ་གི་ནང་ལུ་ལྕགས་ཀྱི་དྲ་མིག་གི་ར་བ་དགོ་ནི་སྦེ་ཡོདཔ་ལས་དངུལ་ཐོག་གི་ལཱ་འབད་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། ཤ་ཇུ་ལ་དང་ཡུལ་ད་རི་གཡུས་ཚན་གཉིས་འདི་འཚོ་བ་དང་འོང་འབབ་ཀྱི་དོན་ལུ་སོ་ནམ་གྱི་ལཱ་ཚུ་ལུ་བརྟེན་ཏེ་སྡོད་ཡོདཔ་ཨིན་མས། ཏེ་ཁོང་ཚུ་གིས་ཡང་ཁྲོམ་ཁའི་དགོས་མཁོ་དང་འཁྲིལ་ཚོད་བསྲེ་དང་ལོ་ཐོག་ཚུ་གི་རིགས་མ་འདྲཝ་ལེ་ཤ་ཅིག་ར་བཙུགས་དོ་ཡོདཔ་ཨིན་མས། ཨིན་རུང་ཁོང་གི་ལཱ་ཚུ་རྩ་འགེངས་ཏེ་འབད་རུང་རི་དྭགས་སེམས་ཅན་ཚུ་གིས་ཐོག་དེ་ཚུ་ལུ་གནོད་པ་བཀལ་མི་དེ་གིས་ཐོན་ཤུགས་འདི་ཉུང་སུ་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཏེ་ལོ་ངོ་དག་པ་ཅིག་གི་ཧེ་མ་གཡུས་དེ་ནང་གློག་ཤུགས་ལུ་བརྟེན་པའི་ར་བ་ཅིག་དགོ་ཡོད་མི་དེ་གིས་སེམས་ཅན་ཚུ་ཐོག་ལས་སྲུང་ནི་ནང་དུས་ཅི་ར་ཕན་མ་ཐོགསཔ་ལས་གཡུས་ཁའི་མི་ཚུ་གིས་ལྕགས་ཀྱི་དྲ་མིག་གི་ར་བ་འདི་ཡུན་བརྟན་གྱི་ཐབས་ལམ་ཅིག་སྦེ་དགོཔ་ཐོན་ཏེ་འདུག། གློག་ཐག་ར་བ་ཨོ་ཉ་གི་ད་ཤེས་ནི་ཨོ་ཉ་ཕག་པ་དང་། ཧེ་མ་འབད་བ་ཅིན་གློག་མེ་ར་བ་དེ་གིས་སེམས་ཅན་དེ་ཚུ་ལས་སྲུང་ནི་ནང་ཕན་ཐོགས་ཡོདཔ་ཨིན་རུང་ཧ་ལམ་ཅིག་ལས་སེམས་ཅན་དེ་ཚུ་ཡང་དེ་ལུ་བཤུམ་ཚུད་ཡོདཔ་ལས་སེམས་ཅན་ཚུ་བཀག་ནི་ནང་གདོང་ལེན་བྱུང་ཡི། ཏེ་ང་བཅས་ཀྱིས་ལཱ་རྩ་འགེངས་ཏེ་འབད་མི་དེ་མཇུག་ལུ་འཕྲོ་བརླག་འགྱོ་དོ་ཡོདཔ་ལས་ཐོན་ཤུགས་ཡང་བརྒྱ་ཆ་50་དེ་ཅིག་ལས་བརྒལ་དོ་མི་ཚུགས་པས། ཨོ་ཉ་50་ཕང་ལ་རོགས་ཀ་རང་དེ་ན་ལ་འཛིན་པའི་དང་ཨོ་ཉ་ག་ཤ་ཨོ་ཉ་རིགས་སུ། ནི་ལོག་ཏོ་རེ་དང་ངོ་ད་བུ་ཆོ་དེ་ཀེ་ལ་ནི་ད་སུ་ཕན་ཐོགས་པ་ད་ཐོང་ལ་ཨོ་ཉ་མ་ཡ་ནི་ལ། ལྕགས་ཀྱི་དྲ་མིག་གི་ར་བ་འདི་གིས་ག་དེ་སྦེ་ར་ཕན་ཐོགས་དོ་ཡོདཔ་ཨིན་ན་རྒྱང་མཐོང་དང་རེ་ཌིའོ་ཚུ་ནང་ལས་ཤེས་ཅི། ད་ང་བཅས་ཀྱིས་ལོ་ཐོག་དང་ཚོད་བསྲེ་ལེ་ཤ་ཅིག་ར་བཙུགས་དོ་ཡོདཔ་ཨིན་རུང་སེམས་ཅན་འདི་ཚུ་གིས་གནོདཔ་ར་བཀལ་དོ་ཡོདཔ་ལས་ལོ་ཐོག་དང་ཐོན་ཤུགས་རྒྱ་སྐྱེད་བཏང་ར་མ་ཚུགས། ཡོ་ཐོག་སེམས་ཅན་ཡང་རེ་དང་མོ་བ་དེ་ནི་ཡོ་ཐག་གི་ནམ་སེམས་ཡང་ནང་བར་ཆད་པས་ན། ག་ཤ་དང་ཟུམ་ཕི་ཏེ་ཧང་ག་རང་ན་ལ་མ་ལ་ལ། ང་བཅས་ཀྱིས་ག་དེམ་ཅིག་ར་རྩ་འགེངས་རུང་ཐོག་འདི་ཚུ་སེམས་ཅན་ཚུ་ལས་སྲུང་མི་ཚུགས་པས། ཏེ་བྱི་ཐུར་ཚུ་གིས་གློག་ཐག་ཚུ་གི་འོག་ལས་ས་དོང་བརྐོ་སྟེ་ཞིང་ཚུ་ནང་འཛུལཝ་མས། ཏེ་ན་ཧིང་ངེའི་སྐྱེ་བ་ཐོན་ཤུགས་ཚུ་ཨ་ནི་སེམས་ཅན་འདི་ཚུ་གིས་མེདཔ་བཏང་ཚར་ཡི། མང་ཆ་ཀོ་ལ་ན་ཨོ་ཉ་ཀ་རིན་ག་ནང་ཆ་ལ། ཏེ་གཡུས་དེ་ནང་སོ་ནམ་ཐོན་ཤུགས་འདི་ཡར་རྒྱས་བཏང་ཚུགས་པའི་འོས་འབབ་ཡོདཔ་ལས་རྒེད་འོག་བདག་སྐྱོང་གིས་ཨ་ནི་སྤྱི་འོག་གཉིས་ནང་ལྕགས་ཀྱི་དྲ་མིག་གི་ར་བ་དགོ་ནི་འདི་ཡང་ཆ་འཇོག་འབད་ཡོདཔ་ཨིན་མས། དེ་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་7་དེ་ཅིག་གནས་ནི་ཨིནམ་ད་མ་དངུལ་དེ་ཚུ་ཡང་མི་སྡེ་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་ནི་ཨིན་མས། ནཱ་གི་ས་དང་ས་བཅུད་འདི་ཚུ་གནམ་མེད་ས་མེད་ལེགས་ཤོམ་ཡོད་པས་ལགས། ཏེ་ནཱ་ལོ་ཐོག་གི་ནང་ལས་ང་བཅས་ཀྱིས་ག་ར་འཚོ་བཏུབ། ཏེ་ད་ང་བཅས་ཀྱི་ཤིང་འབྲས་ཀྱི་ནང་ལས་ཨེ་པཱལ་ག་ར་འཚོ་བཏུབ་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ད་ཐད་ཀར་དུ་སྦེ་ནཱ་ཤ་ཇུ་ལ་གཡུས་ཚན་གྱི་དོན་ལས་ཡང་ང་བཅས་ཀྱིས་ད་གཙོ་རིམ་བཟུང་བཞག་མི་འདི་ཨ་ནི་ཟེར་ཞུ་ནི་ལགས། ཅ་ལ་འདི་ཚུ་ཁོང་ང་འབད་ས་ལས་འབད་སྦེ་ད་ང་བཅས་ཀྱིས་ད་ཅ་ལ་འདི་ཚུ་ག་ར་ད་ཨ་ནི་གི་ཟླཝ་ནང་ར་ལྷོདཔ་སྦེ་ད་ལཱ་འགོ་བཙུགས་ཚུགས། ཏེ་ལས་འགུལ་འདི་གིས་ཁྱིམ་གུང་པ་80་དེ་ཅིག་ལུ་ཕན་ཐོགས་པའི་རེ་བ་ཡོདཔ་ད་དེ་ལས་བརྟེན་ཧེ་མ་བཟུམ་སྦེ་གནམ་ནུབ་ཕྱེད་ཚུན་ཐོག་ཚུ་སྲུང་སྟེ་མ་དགོཔ་ད་སོ་ནམ་གྱི་ལཱ་དེ་ཚུ་ཡང་འཕྲོ་མཐུད་དེ་འབད་ཚུགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་འབྲུག་བླ་རྒྱུད་གློག་མེ་ལས་འཛིན་དང་ཨ་ད་ནི་གློག་མེ་ལས་འཛིན་གྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ས་དབུ་བཞུགས་གནང་ཡི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཞི་བའི་མི་སྡེ་ལས་ཚོགས་དང་གཞན་མི་ལས་སྡེ་ཚུ་ལུ་ཕྱིའི་མ་དངུལ་གྲོགས་རམ་ཐོབ་མི་ཚུ་ཨིན་ཅི་མིན་ཅི་གསལ་སྟོན་འབད་དེ་རྩིས་ཞིབ་འབད་དགོ་པའི་རྒྱབ་སྣོན་འབདཝ་ཨིན་མས། ན་ཧིང་སྤྱི་ཟླ་10་པའི་ནང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ཧཱ་རྫོང་ཁག་དགའ་སྐྱིད་གླིང་རྒེད་འོག་ནང་སྐྱེལ་འདྲེན་ལུ་ཐོ་ཕོག་སྟེ་ཡོདཔ་ལས་མི་ཚུ་གིས་གཏན་འཇགས་ཀྱི་ཟམ་རྐྱབ་དགོ་པའི་ཞུ་བ་འབདཝ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་དང་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དང་ཡང་ཅིན་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དང་ཕྱག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11་པའི་ཚེས་17་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་ཀླུ་མཆོད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་དེ་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400་ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70་མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16་དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུག་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18་དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནད་མེད་པའི་ནད་གཞི་ཐོབ་ནི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་ད་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025་ལས་དབྱིན་ཟླ་གཉིས་པ་ལས་ང་གིས་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུར་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་དེ་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་བཟའ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་བཟའ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་། ཡང་ཅིན་ཨ་ལུ་འདི་ཚུ་གིས་མ་འཐུང་། དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། ཏེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོརོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོརོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་བུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་ཨིན་པས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་བཙུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གིས་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདག་འཛིན་མ་ཅིན་ཨར་ལི་སི་ཊེཇ་ནང་ར་བདག་འཛིན་མ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ང་བཅས་ཀྱིས་འབྲུག་རྒྱང་བསྒྲགས་ཀྱི་ཞབས་ཏོག་ལེན་མི་ཚུ་ལུ་ཁྲལ་བརྒྱ་ཆ་5་རེ་བཀལ་ནི་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་འབྲུག་མི་རེ་རེ་བཞིན་དུ་ལུ་ང་བཅས་ལུ་ད་ལྟོ་ཚུན་ཚོད་ཀྱི་རིང་བློ་གཏད་དང་ཡིད་ཆེས་ཆ་བཞག་བསྐྱེད་དེ་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་22་ལས་ཉིན་གྲངས་18་ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77666673་དང་1752007000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་རུ་སྟོང་ཕྲག་25་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་སྟོང་ཕྲག་20་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིན་ན་ཧེ་མ་2019དང་21གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུ་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིན་ན་ཏེ་ནཱ་གློ་ཡི་ནང་སྐྱོན་རྐྱབ་ཞིན་ན་གློ་མེདཔ་ཅིག་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་091748299681དང་སྨན་གཡོགམ་དང་གཅིག་ཁར་091993175393། དབུ་བཞུགས་མཛད་གནང་ཡོདཔ་ཨིན། ཏཱ་ར་ཡ་ན་གཞིས་ཚོགས་ཀྱིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་78པའི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་འགྲེམས་རྟགས་ཅིག་དང་བཟོ་རིག་གི་ས་གོ་ཅིག་སྒོ་འབྱེད་འབད་ནུག། ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་འབྲུག་རྒྱལ་ཁབ་ཀྱིས་ཡང་གྲལ་ཁར་གཏོགས་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་ཉིམ་གི་ཚེ་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། དེ་སྒང་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་འདུའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་ཚུ་གིས་མི་དབང་མཆོག་གིས་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་ཕྱག་ལཱ་ལེ་ཤ་ཅིག་ར་མཛད་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཚུ་ཕུལ་ཡོདཔ་ཨིན། ད་རེས་ག་ནི་བ་ཁ་རྗེ་བཟང་མི་ཉིནམ་འདི་ཁར་བཀའ་དྲིན་དགའ་ཚོར་ཞུ་ནི་གི་གོ་སྐབས་ཐོབ་པའི་སྟེང་ སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་བློན་ཆེན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གོ་སྐབས་གནང་མི་དང་དཔལ་སྲུང་གཞི་བཙུགས་གནང་མི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལས་རིམ་འགོ་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། ད་རུང་བློན་ཆེན་གྱིས་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་གཅིག་ཁར་རྒྱལ་ཁབ་ནང་རྩ་ཆེ་བའི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་གནང་མི་ལུ་ཡང་མི་དབང་མཆོག་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ནུག། ཡབ་རྗེ་དམ་པ་མཆོག་བཀའ་དྲིན་གུས་བཏུད་ཞུ་ནི་གི་མཛད་རིམ་འགོ་འདྲེན་འཐབ་ནི་འདི་གིས་ཁྱད་དུ་འཕགས་པའི་གི་གོ་སྐབས་དེ་སྦེ་ཐོབ་པ་གིས་མ་ཚད་སྨོན་ལམ་གྱི་མཛད་རིམ་ནང་ཡང་ཉིན་ལྟར་བཞིན་དུ་མི་དབང་འབྲུག་རྒྱལ་བཞི་པ་མཆོག་ཞབས་བཅགས་གནང་ནི་འདི་གིས་ང་བཅས་རའི་མི་སེར་ཚུ་ཡབ་རྗེ་དམ་པ་མཆོག་གི་ཞལ་མཇལ་གསུང་ཐོས་ཀྱི་གོ་སྐབས་ཐོབ་ལས་ང་བཅས་རའི་མི་སེར་ཚུ་བསམ་བཟོ་ གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་གིས་ཡང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་ཁག་ཆེ་བའི་ཕྱག་ལཱ་ལེ་ཤ་ཅིག་ར་མཛད་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཕུལ་ཡི། མི་སེར་གྱི་རྒྱལཔོ་ཟེར་ཕྱག་ལཱ་ག་ཅི་མཛད་དེ་འབད་རུང་མི་སེར་གྱི་ཞི་བདེ་དང་བདེ་སྐྱིད་ཁོ་ན་ལུ་དགོངས་ཏེ་མ་འོངས་རྒྱལ་ཁབ་རྩ་བརྟན་གྱི་དོན་ལུ་ཕྱག་ལཱ་མཛདཔ་ད་ལུ་སངས་རྒྱས་དང་བྱང་ཆུབ་སེམས་དཔའ་ཚུ་ཡང་འགྲོ་བའི་དོན་མཛདཔ་ད་ཐུགས་ཞི་བའི་ངང་ལུ་བཞུགས་པའི་ལོ་རྒྱུས་ཡོད་རུང་མི་དབང་མཆོག་རྒྱལ་པོའི་ཕོ་བྲང་ནང་ལུ་སྐུ་ངལ་ཡུད་ཙམ་ཅིག་ཡང་གནང་ནི་གི་དུས་ཚོད་མེད་པར་ད་རེས་རྒྱལ་ཁབ་ནང་འཁོད་ནང་ལུ་ཕྱག་ལཱ་གནང་སྟེ་ཡོད་ཟེར་ནངས་པ་ཕྱི་རྒྱལ་ལས་ཕར་ལུ་ཆིབས་བསྐྱོད་གནང་། ང་བཅས་རའི་འབྲུག་རྒྱལ་ཁབ་འདི་སྤྱི་དང་མ་འདྲཝ་རྒྱལ་ཁབ་ཅིག་སྦེ་བཟོ་གནང་ནི་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད་གནང་དང་གནང་བཞིན་པའི་གུ་དུས་ཅི་གི་ལོ་འདི་ནང་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་དང་སྲ་བརྟན་གྱི་ཐོག་ལས་སྲུང་སྐྱོབ་འབད་ཚུགས་ནིའི་དོན་ལུ་དཔལ་སྲུང་གི་གཙུག་སྡེ་ཅིག་གཞི་བཙུགས་གནངམ་མ་ཚད་སྦྱོང་བརྡར་ཡང་འགོ་བཙུགས་གནང་མི་འདི་ལུ་ང་བཅས་ལྡོག་ཕྱོགས་ཚོགས་པའི་ཧོངས་ལས་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ཐའི་ལེནཌ་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་གི་མཁས་དབང་གི་ངོས་འཛིན་ཕུལ་མི་ལུ་བཀྲ་ཤིས་ལེགས་སྨོན་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་ད་རེས་ཀྱི་ཚོགས་ཐེངས་ནང་འབྲུག་གི་སྒོ་ནོར་གྱི་དཔྱད་ཡིག་2025 ཅན་མ་དང་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་2025 ཅན་མ། འབྲུག་གི་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་2025 ཅན་མ་ཚུ་ཆ་འཇོག་གྲུབ་གནང་ནུག། དེ་ལས་སྤྱི་ཚོགས་ལྷན་བཞུགས་ནང་ལུ་གདམ་ཁ་ཅན་གྱི་མཁྱེན་འདོམས་འཕྲི་སྣོན་དཔྱད་ཡིག་2024 ཆ་འཇོག་གནང་སྟེ་ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་མི་དབང་མཆོག་ལུ་ཕུལ་ནི་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་2024 ཅན་མ་འདི་ནི་སྟོང་སྦེ་ཆ་གནས་མཛད་གནང་ནུག། ཏེ་མཇུག་བསྡུའི་རྟེན་འབྲེལ་འདི་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70 བཞེས་པའི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་ཏཱ་ར་ཡ་ན་གཞིས་ཚོགས་ཀྱིས་འགྲེམས་རྟགས་ཅིག་སྒོ་འབྱེད་གནང་ཡོདཔ་མ་ཚད་ཐིམ་ཕུག་ལུ་འབྲུག་པའི་ལག་བཟོའི་ཐོན་སྐྱེད་བཟོ་སའི་ས་གོ་ཅིག་ཡང་སྒོ་ཕྱེ་ནུག། སྒོ་འབྱེད་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་ནང་མཐའ་འཁོར་དང་ལམ་སྲོལ་ཉམས་སྲུང་ལུ་ཕྱག་ལཱ་མང་རབས་ཅིག་མཛད་ཡོད་མི་ལུ་གུས་བཏུད་བཟུམ་ཅིག་སྦེ་ཨིན་མས། ཏེ་སྒོ་འབྱེད་ལས་རིམ་དེ་ཡང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དེ་ལས་བཻ་རོ་ཙ་ན་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། འགྲེམས་རྟགས་དེ་ནང་རབས་ཆད་ནིའི་ཉེན་ཁ་ཡོད་པའི་ཨོ་ལ་ཚལ་གྱི་རིགས་ཅིག་དང་དབང་འདུས་ཕོ་བྲང་རུ་ཁག་གཡུས་ཚན་གྱི་པར་ཡོདཔ་ཨིན་མས། ཏེ་ཨ་ནི་ཨོ་ལ་ཚལ་གྱི་རིགས་འདི་འཛམ་གླིང་ནང་ར་རབས་ཆད་ནིའི་ཉེན་ཁ་ཡོདཔ་ཨིན་མས། ཨིན་རུང་དབང་འདུས་ཕོ་བྲང་རུ་ཁག་གཡུས་ཚན་གྱི་ས་གོ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ཨ་ནི་ཨོ་ལ་ཚལ་འདི་100 ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་ནུག། ཨ་ནི་བཟུམ་གྱི་སྔོ་ཤིང་འདི་ཚུ་ཨ་ནི་སྦེ་ང་བཅས་ཀྱི་རྒྱལ་ཁབ་ནང་རུ་ཁག་གཡུས་ཁར་ཡོད་དགོ་མི་འདི་ཡང་ང་བཅས་ར་འབྲུག་རྒྱལ་བཞི་པ་གི་ཏེ་ཐུགས་རྗེ་དང་བསྟུན་ཏེ་སྦེ་ང་བཅས་རྒྱལ་ཁབ་ཀྱི་མཐའ་འཁོར་གནས་སྟངས་དང་རང་བཞིན་གནས་སྟངས་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་ནགས་ཚལ་གྱི་བརྒྱ་ཆ་འདི་60 ལས་ཡར་བརྒལ་ཏེ་བཞག་དགོ་ཟེར་ཨ་ནི་གི་གྲུབ་འབྲས་བཟུམ་ཅིག་སྦེ་ཏེ་མཇལ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་འབྲུག་པའི་ལམ་སྲོལ་གོང་འཕེལ་གཏང་ནིའི་དོན་ལས་ལག་བཟོའི་ཐོན་སྐྱེད་བཟོ་སའི་ས་གོ་དེ་གཞི་བཙུགས་འབད་ནུག། ས་གོ་དེ་ཡང་ཀ་བ་བྱང་ས་ལུ་འགྲེམས་སྟོན་ཁང་གི་ཉེ་འདབས་ལུ་ཨིནམ་ད་དེ་ནང་ཁྱིམ་ཆུང་ཀུ་བརྒྱད་ནང་ཐགས་འཐག་མི་དང་ལྷ་བྲིསཔ་དེ་ལས་ཚེམ་རྐྱབ་མི་དང་གཞན་རང་ལུགས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། བཟོ་རིག་སྨོ་ལགས། བཟོ་རིག་ལེ་ཤ་ཡོད་ལགས། ཏེ་ང་བཅས་ནཱ་ལུ་བཟོ་རིག་ཧམ་པ་མ་འདྲཝ་བརྒྱད་ཡོད་མི་ནང་ལས་ཁོང་འདི་ཚུ་ལུ་ལཱ་འབད་སའི་གི་ས་གོ་དང་དེ་ལས་ནཱ་ལུ་ཕྱི་རྒྱལ་གྱི་རྒྱལ་མོ་འོང་སྟེ་འབད་ཟེར་ཅི་རུང་འདྲ་ནང་གི་ང་བཅས་འབྲུག་པའི་འོང་སྟེ་འབད་ཟེར་ཅི་རུང་འདྲ་ཁོང་འདི་ཚུ་གི་དོན་ལུ་ད་ལྟ་རྒྱ་མཐོང་རྒྱ་གི་དོན་ལུ་ནཱ་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། ཏེ་ལག་བཟོའི་ཐོན་སྐྱེད་ཚུ་བཟོ་སའི་ས་གོ་དེ་ལས་བརྟེན་རྒྱལ་ཁབ་ནང་མཐའ་འཁོར་དང་ལམ་སྲོལ་བདག་འཛིན་འབད་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གིས་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026ལུ་ཐིམ་ཕུག་ཁྲོམ་སྡེ་གི་སློབ་གྲྭ་ཁག་ཚུ་ནང་ལས་ཕར་བློ་གསར་སློབ་རིམ་ནང་འཛུལ་མི་སློབ་ཕྲུག་1900དེ་ཅིག་གིས་ཐོ་བཀོད་འབད་དེ་འདུག། ཨིན་རུང་གཞུང་གི་སློབ་གྲྭ་ཚུ་ནང་སློབ་ཕྲུག་1300དེ་ཅིག་ལས་བརྒལ་མི་ཤོང་ནི་ཨིན་མས། ཏེ་གནས་ཚུལ་གཞན་བཟུམ་ཚོགས་ས་ལུ་ཤེས་རིག་བློན་པོ་གིས་ས་སྟོང་ལངམ་སྦེ་མེད་མི་དེ་ཡང་གྲོང་གསེབ་ལས་ཁྲོམ་ཁར་གནས་སྤོ་འོང་མི་ལས་བརྟེན་ཏེ་ཨིན་ཟེར་གསུངས་ཡི། བློན་པོ་གིས་གསུངས་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཚུ་ནང་མི་རློབས་ལེ་ཤ་ཡོདཔ་ལས་སློབ་ཕྲུག་བཙུགས་མི་གི་གྱངས་ཁ་ཡང་ལེ་ཤ་འདུག་ཟེར་ཨིན་མས། དེ་འབདཝ་ལས་གཞི་རྟེན་མཐུན་རྐྱེན་དང་འབྲེལ་བའི་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་ཁྲོམ་སྡེ་གི་སློབ་གྲྭ་ཚུ་ནང་སློབ་ཕྲུག་ག་དེམ་ཅིག་ལེན་ཚུགསཔ་ཅིག་ལེན་ནི་རྩིས་རྐྱབ་འོང་ཟེར་ཨིན་རུང་ག་ར་ལུ་གོ་སྐབས་བྱིན་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་མས། དཀའ་ངལ་ཚུ་སེལ་ནི་གི་དོན་ལས་བློན་པོ་གིས་གསུངས་མི་ནང་ལྷན་ཁག་གིས་ད་རེས་སློབ་གྲྭ་ཚུ་ནང་ལས་ཕར་གཞི་རྟེན་མཐུན་རྐྱེན་ཡར་དྲག་དང་སློབ་དཔོན་ལངམ་སྦེ་བཏང་ནི་དེ་ལས་གཞན་ཡུན་བརྟན་གྱི་ཐབས་ལམ་ཚུ་ལྟ་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལོ་གཅིག་གི་ནང་འཁོད་ལུ་ར་མ་དངུལ་རྩིས་ཚད་འགྱོ་མི་དེ་ལོ་ལྟབ་ལས་ལྷགཔ་སྦེ་ཡར་སེང་འགྱོ་མི་ལུ་བརྟེན་མི་མང་གིས་མ་དངུལ་འཛིན་སྐྱོང་འཐབ་ཐངས་ཀྱི་ཐད་ཁར་ཚ་གྱང་ཡོདཔ་ཨིན་མས། ཏེ་སྤྱི་ལོ་2024དང་2025ལོའི་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་སྙན་ཞུ་ནང་ཧ་ལམ་དངུལ་ཀྲམ་ཐེར་འབུམ་10དེ་ཅིག་མ་དངུལ་རྩིས་ཆད་ཐོན་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་ཧེ་མའི་རྩིས་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་དྲུག་དེ་ཅིག་གིས་ཡར་སེང་སོང་སྟེ་འདུག། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་སྤྱི་ལོ་2024དང་2025འི་ལོ་བསྟར་སྙན་ཞུ་ནང་མ་དངུལ་རྩིས་ཁ་མ་འགྲིགཔ་འདི་དངུལ་ཀྲམ་ཐེར་འབུམ་10མ་ལངམ་ཅིག་ཐོན་ནུག། དེ་ཡང་ཧེ་མའི་སྙན་ཞུ་ནང་མ་དངུལ་རྩིས་ཁ་སྒྲིག་མ་ཚུགས་མི་དངུལ་ཀྲམ་ཐེར་འབུམ་བཞི་མ་ལངམ་ཅིག་ཐོན་མི་འདི་ད་རེས་འབདཝ་ད་གཉིས་ལྟབ་ལས་ལྷག་སྟེ་ཡར་སེང་སོང་ཡོདཔ་ཨིན་མས། རྩིས་ཆད་དེ་ཚུ་ཡང་ལོ་གཅིག་ནང་རྒྱལ་ཁབ་ནང་འཁོད་ལུ་སྙན་ཞུ་533དབྱེ་ཞིབ་འབད་མི་ནང་ལས་ཐོན་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མ་དངུལ་རྩིས་ཆད་ཀྱི་གཞི་བཀོད་འདི་གཡོ་སྒྱུ་དང་རྫུས་པའི་དབྱེ་ཁག་སྦེ་བསྐྱར་ཞིབ་འབད་ཡོདཔ་ད་དེ་ཡང་གཡོ་སྒྱུ་ནང་ལུ་ཤེས་གཅིག་མཐོང་གཅིག་ར་རྫུས་པ་འབད་མི་དང་གཞན་མི་གནད་དོན་ཚུ་རྫུས་པ་ཨིནམ་སྦེ་ཆ་གནས་འབད་ནུག། ད་རུང་སྙན་ཞུ་དང་འཁྲིལཝ་ད་རྩིས་ཆད་བརྒྱ་ཆ་95དེ་ཅིག་ལས་འཛིན་དང་དངུལ་འབྲེལ་ལས་སྡེ་གཞུང་གིས་དབང་བའི་ལས་སྡེ་དང་གཞུང་མིན་ཚོགས་པ་དེ་ལས་ཞི་བའི་མི་སྡེ་ལས་ཚོགས་དང་གློག་མེ་ལས་འགུལ་ཚུ་བརྩིས་ཏེ་འཆར་དངུལ་མེན་པའི་ལས་སྡེ་ཚུ་ཡོདཔ་ཨིན་མས། ཨིན་རུང་ལྷག་ལུས་བརྒྱ་ཆ་5དེ་ནང་ལྷན་ཁག་དང་ལས་སྡེ་ཚུ་བརྩིས་ཏེ་རྒྱལ་ཡོངས་ཚོགས་འདུ་གི་ལོ་བསྟར་འཆར་དངུལ་ཚུ་འཆར་དངུལ་བཅའ་སྒོའི་དཔྱད་ཡིག་ནང་ཚུད་མི་འཆར་དངུལ་ལས་སྡེ་ཚུ་ཡོདཔ་ཨིན་མས། ཏེ་མ་དངུལ་རྩིས་ཁ་སྒྲིག་མ་ཚུགས་མི་ནང་ལས་གཡོ་སྒྱུ་གི་གནད་དོན་ནང་དངུལ་ཀྲམ་ས་ཡ་བརྒྱད་ལྷགཔ་ཅིག་སྙན་ཞུ་འབད་མི་འདི་ཨིནམ་སྦེ་བཀོད་ནུག། དེ་བཟུམ་སྦེ་དངུལ་འབྲེལ་ཐོ་བཀོད་ནང་རྫུས་པ་བྱུང་མི་ལུ་བརྟེན་མ་དངུལ་རྩིས་ཁ་སྒྲིག་མ་ཚུགས་མི་འདི་དངུལ་ཀྲམ་ཐེར་འབུམ་10མ་ལངམ་ཅིག་ཐོན་མི་འདི་ཨིན་མས། དེ་ནང་ལས་མ་དངུལ་མང་ཤོས་འདི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ཐེར་འབུམ་བརྒྱད་ཐོན་མི་འདི་ཨིན་མས། ཨིན་རུང་ལོ་དེ་ནང་ར་ཨེ་ཤི་ཡན་གོང་འཕེལ་དངུལ་ཁང་ལུ་མ་དངུལ་ལོག་སྤྲོད་མི་དང་དངུལ་གྱི་འཛིན་ཤོག་ཚུ་དེ་སྒྲིག་འབད་མི་ཚུ་བརྩིས་ཏེ་དངུལ་ཀྲམ་ས་ཡ་184ལོག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་གི་ཁྲིམས་ཀྱི་འདུན་ས་ལས་ཊིཀ་ཊོཀ་ནང་ཐོན་མི་རྡོ་རྗེ་མཚོ་མོ་གིས་ཁྲིམས་སྲུང་འགག་པ་གཅིག་དང་བདེ་སྲུངཔ་གཅིག་དང་གཅིག་ཁར་འཐབ་འཛིང་འབད་བའི་ཉེས་པ་ལུ་བརྟེན་ལོ་གཉིས་དང་ཟླཝ་བརྒྱད་ཀྱི་བཙོན་ཁྲིམས་བཀལ་ནུག། ཏེ་མོ་གིས་བྱ་ངན་ཚུ་ལོག་ཅི་ར་འབད་མི་ལུ་བརྟེན་བཙོན་ཁྲིམས་ཀྱི་ཚབ་ལུ་ཁྲིམས་འཐུས་བཏབ་མ་ཆོགཔ་ཨིན་མས། གཟའ་པ་སངས་ཀྱི་ཚེས་གནང་མི་འཕྲིན་བཅོལ་དང་འཁྲིལ་བ་ཅིན་བྱ་ངན་ཚུ་ཡང་དུས་ཅི་སྤྱི་ཟླ་དྲུག་པའི་ནང་ཀུན་གསལ་ཕོ་བྲང་ལུ་སྨོན་ལམ་ཆེན་མོ་གྲོལ་བའི་ཉིནམ་དེ་ཁར་བྱུང་ཡོདཔ་ཨིན་མས། དེ་སྒང་བདེ་སྲུངཔ་ཚུ་སྐྱབས་རྗེ་རིན་པོ་ཆེ་ལས་ཕྱག་དབང་ཞུ་ནི་སྦེ་རྒྱལ་ནང་སྡོད་པའི་སྐབས་ལུ་རྡོ་རྗེ་མཚོ་མོ་གིས་མཆོད་ཁང་ནང་འཛུལ་ནི་གི་དཔའ་བཅམ་ཡོདཔ་ཨིན་མས། ཏེ་འཕྲིན་བཅོལ་དང་འཁྲིལཝ་ད་ཁྲིམས་སྲུང་འགག་པ་གིས་ རྡོ་རྗེ་མཚོ་མོ་བཟུང་ནི་གི་རྩིས་རྐྱབ་པའི་སྐབས་མོ་གིས་ཤུགས་ལང་འོང་སྟེ་ཁྲིམས་སྲུང་འགག་པ་དེ་གིས་ཟ་ཐབས་དང་ལགཔ་གུ་རྨ་བཏོན་ཡོདཔ་སྦེ་བཀོད་ནུག། དེ་བཟུམ་སྦེ་སྒྲིབ་གཡོགས་འགྱོ་མི་གཞན་མི་བདེ་སྲུངཔ་ཅིག་གི་ལག་པར་རྨ་བཏོན་ཡོདཔ་སྦེ་ཨིན་མས། ཏེ་རྩོད་གཞི་ཆེ་བའི་སྐབས་མོ་གི་སྲུང་རྒྱབ་འབད་མི་ཚུ་གིས་མོ་ལུ་ཚད་ལས་བརྒལ་བའི་བཀག་ཆ་འབད་བའི་ཁར་ཁ་ངན་ཚིག་ངན་ཚུ་སླབ་ཡོདཔ་སྦེ་ཞུ་ནུག། ཨིན་རུང་པར་ཆས་ནང་བལྟཝ་ད་སྲུང་རྒྱབ་ཚུ་གིས་ཁོང་རའི་འགན་ཁུར་དང་འཁྲིལ་ཏེ་མ་གཏོགས་གཞན་མ་བཏུབ་ག་ནི་ཡང་མ་འབདཝ་སྦེ་བདའ་ཟུན་ནུག། བསོད་ནམས་དབྱངས་སྒྲོན་ཐར་གྱིས་སླབ་མི་ནང་མོ་ལུ་སྔོན་གྱི་བར་ན་བྱུང་ཡོད་མི་ནང་འཁོད་རྩུབ་ཅན་གྱི་གནད་དོན་དེ་ཅིག་ཐོབ་ནི་མེད་ཟེར་ཨིན་མས། མི་ཕུད་རྡོག་ཅིག་ལུ་བརྟེན་སྦེ་སྡོད་དགོ་མི་ས་གོ་ནང་ལུ་ཨ་ནཱ་ལུ་ནང་འཁོད་རྩུབ་ཅན་ཐོན་མས། སོ་ཨ་ནི་ནང་ལུ་ད་ནང་འཁོད་རྩུབ་ཅན་གྱི་ཞོར་ཁ་ལས་སྦེ་འབད་ད་པ་ཅིན་ཕར་ལུ་སྙན་ཞུ་རེ་བཀལ་ད་པ་ཅིན་ད་འབད་མི་འདི་གིས་ཏེ་ནངས་པ་ལས་ཁྱོད་ཀྱིས་ང་ཕར་སྙན་ཞུ་བཀལ་ད་ཡི་ང་མི་དགོ་ཟེར་སླབ་པ་ཅིན་ད་ག་ཅི་ལས་བརྟེན་ཏེ་ང་བཟའ་སྡོད་ནི། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་བཟའ་ཚང་ནང་ལུ་བུ་གཞི་འདུག་ལགས། ནང་འཁོད་རྩུབ་ཅན་འདི་ཉེས་ཚད་སྦེ་འགྱོཝ་མས་ལགས། མར་འགྱོ་བའི་སྒང་ལས་དེ་ལས་འདི་ནང་ལུ་ཁྲིམས་ཚད་འདུག་ལགས། ད་ཁྲིམས་ཚད་བཀལ་བའི་སྒང་ལས་ང་བཅས་ཀྱི་ཉེས་ལས་ཀྱི་ཐོ་བརྗེད་ཐོ་ལུསཔ་མས། སོ་ཨ་ནི་འབདཝ་ད་ལུ་ཕམ་ལུ་ཉེས་ལས་ཀྱི་བརྗེད་ཐོ་ལུས་པ་ཅིན་ད་ང་བཅས་གཉིས་བར་ན་བུ་གཞི་ཡོད་པས། ད་བུ་གཞི་གི་ནངས་པ་ལས་གནས་སྟངས་ནང་ལུ་ད་ཤུལ་ལས་མ་འོངས་པ་ནང་ལུ་བུ་གཞི་ལུ་སྟབས་མ་བདེཝ་མི་འཐོན་ག། ཨ་ནི་བཟུམ་གྱི་ཚ་གྱང་འདྲཝ་མ་འདྲཝ་གིས་སྦེ་ཏེ་ཕར་ལུ་སྙན་ཞུ་འབད་མ་ཚུགས་པར་སྦེ་ཏེ་འབད་ཚུགས་ཏེ་ར་འབད་རུང་ཏེ་མ་འབད་བར་ད་བཏུབ་པས་ཟེར་མནོ་སྦེ་དེ་སྦེ་བཀོ་བཞགཔ་མེན་ན་ཟེར། ད་རུང་མོ་གིས་སླབ་མི་ནང་འབྲུག་གི་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་2013ཅན་མ་དང་འཁྲིལ་ཏེ་རྩུབ་སྤྱོད་བྱུང་བའི་སྐབས་ཉམས་རྒུདཔ་འདི་ལུ་རྒྱབ་སྐྱོར་འབད་ནི་གི་དོན་ལས་ཉེན་སྲུང་བཀའ་རྒྱ་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་ཉེན་སྲུང་གི་བཀའ་རྒྱ་འདི་ཏེ་ཁྲིམས་ཀྱི་འདུན་ས་ལས་ཞུ་སྦེ་འབདཝ་ད་ལུ་འདི་བརྟེན་ཀྱང་ཁོ་ལུ་རྩུབ་སྤྱོད་འབད་སྡོད་མི་འདི་ནང་ལས་ཏེ་འདི་ཁར་ལུ་ཉེན་སྲུང་གི་བཀའ་རྒྱ་ལས་བརྟེན་ཏེ་གིས་སྦེ་ཏེ་བཀག་ཚུགས་པས་པ་ལགས། ཏེ་བཀག་སྟེ་གིས་སྦེ་ཏེ་ཡར་ཕི་ཏེ་ཉེན་རྩུབ་ཅན་གྱི་ཏེ་མི་ངོམ་འདི་ཉེན་སྲུང་ཅིག་ཏེ་ཕུལ་ཚུགས་པས་ཟེར་ཞུ་ནི། ཏེ་ཨ་ནི་འདི་ང་བཅས་ཀྱི་ཁྲིམས་ཀྱི་འདུན་ས་ལས་ང་བཅས་ཀྱི་ད་ལྟོ་Domestic Violence Act ནང་ལུ་ཡང་ཏེ་ཨ་ནི་གི་ཉེན་སྲུང་གི་བཀའ་རྒྱ་གི་སྐོར་ལས་ཧིང་སངས་ས་སྦེ་ར་ཡོད། ཁྲིམས་ཀྱི་འདུན་ས་ལས་ཡང་ད་ལྟོ་གནངམ་དང་གནང་བཞིན་དུ་ར་ཡོད་ཟེར། མ་གཞི་སྤྱི་ལོ་2024འགག་ཟླའི་ཐོག་ནང་སྔོན་དང་འདྲ་བའི་ནང་འཁོད་རྩུབ་ཅན་གྱི་སྙན་ཞུ་གཏན་འཁེལ་ཅིག་མེདཔ་སྦེ་ཡོད་རུང་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་དང་འཁྲིལ་ཏེ་གནད་དོན་426ཐོ་བཀོད་འབད་དེ་འདུག། ད་རུང་འགག་སྡེ་གི་ཐོ་དང་འཁྲིལ་བ་ཅིན་བཅའ་ཁྲིམས་འདི་ནང་དཔལ་འབྱོར་དང་སེམས་ཁམས་དང་འབྲེལ་བའི་རྩུབ་ཅན་ཚུ་མ་གཏོགས་ཕྱིའི་རྩུབ་སྤྱོད་དང་བདེ་སྐྱིད་ཀྱི་གནོད་འཚེ་འབད་མི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་ཉེས་འཛུགས་བཀལ་འོང་ཟེར་ཨིན་མས། དེ་འབདཝ་ལས་ནང་འཁོད་རྩུབ་སྤྱོད་བྱུང་མི་གི་གནད་དོན་འདི་ཐོ་བཀོད་འབད་མི་ལས་ལྷག་སྟེ་ལེ་ཤ་འོང་ནི་ཨིན་མས། ཏེ་ཁྲིམས་ཀྱི་མཁས་མཆོག་ཚུ་གིས་སླབ་མི་ནང་ཉམས་རྒུདཔ་ཚུ་གིས་ཁོང་རའི་དབང་ཆ་གི་སྐོར་ལས་ཧ་གོ་ནི་དང་དབང་འཛིན་ཚུ་གིས་ཡང་དེ་འཕྲོ་ལས་རྒྱབ་སྐྱོར་འབད་ཚུགས་ནི་གི་དོན་ལས་ཉེན་སྲུང་བཀའ་རྒྱ་གི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རྫོང་ཁག་བུམ་ཐང་གླིང་ལུ་ཧེ་མའི་ལོ་དག་པ་ཅིག་གི་རིང་ཁྲུང་ཁྲུང་འོང་མི་གྱངས་ཁ་འདི་མར་ཕབ་འགྱོ་སྟེ་ར་ཡོདཔ་ཨིན་མས། མ་གཞི་ཉམས་སྲུང་གི་ཐབས་ལམ་ཚུ་བཏོན་ཏེ་ར་ཡོད་རུང་ཐོ་བཀོད་དང་འཁྲིལ་བ་ཅིན་སྤྱི་ལོ་2022ལས་ཚུར་ཁྲུང་ཁྲུང་དེ་ཅིག་ར་མ་འོང་ཟེར་ཨིན་མས། བུམ་ཐང་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་ཐོ་དང་འཁྲིལ་བ་ཅིན་སྤྱི་ལོ་2022ལུ་ཁྲུང་ཁྲུང་70འོང་ཡོདཔ་སྦེ་བཀོད་ནུག། དེ་ལས་སྤྱི་ལོ་2023ལུ་62དང་ན་ཧིང་59། དེ་ལས་དུས་ཅི་འབད་བའི་སྒང་ལས་49ལུ་མར་ཕབ་སོང་ཡོདཔ་སྦེ་བཀོད་ནུག། ཏེ་ཁྲུང་ཁྲུང་ཚུ་འོང་མ་རནམ་ཅིག་ལས་མི་སྡེ་དང་གླིང་ག་འགོ་དཔོན་ཚུ་གིས་ཁྲུང་ཁྲུང་འཁྱམ་སའི་ས་གོ་འདི་བསལ་ཏེ་ཉེན་སྲུང་ཡོདཔ་སྦེ་བཟོ་དོ་ཟེར་བཤད་ཅི། ཉམས་སྲུང་གི་ལཱ་འདི་འབད་ནིའི་དོན་ལུ་བུམ་ཐང་གླིང་ལས་ཁྱིམ་གུང་པ་130དེ་ཅིག་འབད་མི་ཁྲུང་ཁྲུང་སྐེ་ནག་ཉམས་སྲུང་སྡེ་ཚན་ཟེར་མི་ཅིག་སྤྱི་ལོ་2015ལུ་བཟོ་ནུག། ད་རུང་ཁོང་ཆ་ཁྱབ་ཀྱིས་ཁྲུང་ཁྲུང་འཁྱམ་སའི་ས་གོ་ནང་སེམས་ཚུ་ཡང་བཏོག་བཞག་དོ་ཡོདཔ་སྦེ་ཨིན་མས། ཏེ་ཁྲུང་ཁྲུང་ཚུ་མང་ཤོས་ཅིག་ར་བུམ་ཐང་གླིང་ལུ་སྤྱི་ཟླ་10པ་མཇུག་བསྡུ་ཁམས་ལུ་འོང་སྟེ་ལོག་བོད་ལུ་སྤྱི་ཟླ་2པའི་ནང་འགྱོ་དོ་ཡོདཔ་སྦེ་བཤད་ཅི། ཞིང་ཨ་ནི་ལོ་ལྔ་གི་ནང་ལས་ཚུར་ད་དུས་ཚོད་ཟིན་ཏེ་ད་ང་བཅས་ཁྲུང་ཁྲུང་སྡེ་ཚན་གྱིས་སྦེ་ད་ལོ་རེ་ཁོ་ནཱ་ལས་ནཱ་སྡོད་པའི་རིང་ལུ་ཏེ་ད་བྲེ་གསུམ་གསུམ་རེ་བསྡུ་ནི་གི་སྦེ་ང་བཅས་ར་ཨ་ནི་ཟུར་ཁྲིམས་ཅིག་ཡང་འཁྱེར་ཡི་ལགས། ཟུར་ཁྲིམས་ང་བཅས་ཀྱི་སྡེ་ཚན་ཁ་ཐུག་ལུ། ད་མི་གུང་པ་རེ་རེ་ལས་ང་བཅས་འཐུས་མི་རེ་རེ་ལས་ད་བྲེ་གསུམ་གསུམ་བསྡུ་སྟེ་གི་སྦེ་ད་ནཱ་འཇའ་ཞིང་ད་ཁོ་ར་ག་ཟེམ་ཟ་ས་ལུ་གཏོར་ནི་སྦེ་ས་གོ་ལུ་གཏོར་ཏེ་གི་སྦེ་ཡོད་ཟེར་ཞུ་དོ་ལགས། ཨའི་སོང་ང་ལེང་ཐེང་ནུ་ཕི་བི་ལུ་མན་ཆ་ནི་ཐུར་ག་རི་ག་ཏན་ཨོ། ཁྲུང་ཁྲུང་འཁྱམ་སའི་ས་གོ་ནང་མི་ཚུ་ག་དགའཝ་སྦེ་འགྱོ་མི་ཆོག་པའི་ཁར་སྣུམ་འཁོར་འདི་མ་པ་ལས་འགྱོ་མི་ཆོག། ང་བཅས་ཀྱིས་སྣུམ་འཁོར་ཚུ་མ་ཐལཝ་སྦེ་ལམ་ཁར་རྡོ་བཀལ་ཏེ་ཡོད་པའི་ཁར་མདའ་ལྗང་ཚུ་ཡང་བཙུགས་ཏེ་ཡོད། སོང་ཡང་བྲེག་ནི་ག་རི་མ་ཐར་བའི་ཨོ་ད་ནི་ཆོད་པ་ཆོག་ལགས། བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་དང་འཁྲིལཝ་ད་ཁྲུང་ཁྲུང་གི་གྱངས་ཁ་མར་ཕབ་འགྱོ་མི་འདི་ཡང་གཙོ་བོ་ར་ཧེ་མ་དང་ཕྱདཔ་ད་ད་རེས་ནངས་པ་ཟེམ་ཟ་སའི་ས་གོ་ཚུ་མར་ཕབ་འགྱོ་ནི་འདི་གིས་ཨིན་ཟེར་བཤད་ཅི། དེ་དང་གཅིག་ཁར་གོང་འཕེལ་གྱི་ལཱ་ཚུ་དང་གནམ་གཤིས་འགྱུར་བ་ལས་བརྟེན་ཏེ་ཡང་གྱངས་ཁ་འདི་མར་ཕབ་འགྱོ་ཡོདཔ་སྦེ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ཕོབ་སྦྱིས་ཁ་ལུ་རང་བཞིན་གྱིས་ཆུ་རྩྭ་འདམ་རྩྭ་འབད་མི་ས་གོ་ཚུ་ཡོདཔ་ལས་ཁྲུང་ཁྲུང་ཚུ་མང་ཤོས་ར་ཕོབ་སྦྱིས་ཁ་ལུ་འགྱོཝ་མས་ཟེར་བཤད་ཅི། ཨིན་རུང་ད་རེས་གནམ་དགུན་ལུ་ད་རུང་ཁྲུང་ཁྲུང་དག་པ་ཅིག་ཐོན་ག་ཡང་མི་ཤེས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་འཛིན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཐའི་ལེནཌ་ལུ་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་འབྲུག་རྒྱལ་ཁབ་ཀྱིས་ཡང་གྲལ་ཁར་གཏོགས་ནི་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་14ལས་26ཚུན་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་དེ་ནང་འབྲུག་གི་ཧོངས་ལས་ཕོ་སྐྱེས་14དང་ཨམ་སྲུ་14གིས་དོ་འགྲན་འབད་ནི་ཨིན་མས། དེ་གི་དོན་ལུ་ད་རེས་རྩེད་འགྲན་པ་ཚུ་གིས་སྦྱོང་བརྡར་ཚུ་མ་བཏུབ་བཏུབ་ར་འབད་བའི་བསྒང་ར་འདུག། འགྲན་བསྡུར་འདི་རན་དོ་ཡོད་མི་དང་བསྟུན་འབྲུག་པའི་རྩེད་འགྲན་པ་ཚུ་གྲ་སྒྲིག་ཚུ་ཚུད་དེ་ཡོདཔ་མ་ཚད་བློ་སྟོབས་ཡང་ཐོབ་སྟེ་ཡོདཔ་ལས་སང་ལང་སྟེ་ར་ཡོད་ཟེར་ཨིན་མས། ཏེ་ཨ་ནི་ཊོར་ན་མེནཊ་འདི་ང་བཅས་ཀྱི་དོན་ལུ་གནམ་མེད་ས་མེད་ཨིམ་པོར་ཊེནཊ་ཨིན་ལགས། ཏེ་ཕིའུ་ཅར་གྱི་དོན་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཚུན་ཚོད་པི་པ་རེ་ཤཱན་འདི་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་2 weeks, 2 to 3 weeks ཨ་ཙི་ལགས་ཊེ་ནིང་འབད་འབད་ཨན་ཌར་ནིའུ་ཀོཆ་ལགས། ཏེ་ང་བཅས་པི་པེར་ཡང་གནམ་མེད་ས་མེད་ལེགས་ཤོམ་འབད་ཟེར་ཞུ་ནི་ལགས། ཏེ་ཨེགསི་པེག་ཊེ་ཤཱན་ཡང་ཡོད་ཟེར་ཞུ་ནི་ལགས། ཏེ་ང་བཅས་མར་100%བྱིན་ནི་གི་རེ་བ་ཡོད་ཟེར་ཞུ་ནི། ང་བཅས་ག་ར་ཕུཊ་བོལ་གཅིག་ཁར་སྦེ་རྩེད་ནི་འདི་གིས་it's easy for us to communicate དེ་ལས་ལརན་མགྱོགས་པ་འབད་ཚུགས་པས། བི་ཀོཛ་གཅིག་གིས་གཅིག་ཀེ་མིསི་ཊི་ཤེས་ནི་འདི་གིས་པི་པ་རེ་ཤཱན་གནམ་མེད་ས་མེད་ལེགས་ཤོམ་འགྱོ་སྟེ་ར་ཡོད། ཨ་ནི་འདི་ཕརསཊ་ཨིན་ཊར་ནེ་ཤ་ནཱལ་ཕུཊ་སཱལ་ཊོར་ན་མེནཊ་ཨིན་སྨོ་ལགས། ཏེ་and then we are the first batch of it. So ང་བཅས་ག་ར་པོ་ཟི་ཊིབ་སྦེ་ར་རི་ཛལཊ་ཨེགསི་པེཀཊ་འབད་དོ། བི་ཀོཛ་ང་བཅས་ག་ར་ཕུཊ་སཱལ་comparing to football ང་བཅས་ག་ར་ཕུཊ་སཱལ་གྱི་ནང་འདི་འབད་ཚུགས་ཟེར་མནོཝ་མས། Because everyone is capable of it. And then expectation སླབ་རུང་ང་བཅས་ག་ར་ཊོ་ཕི་འབག་སྦེ་ཁྱིམ་ནང་འོང་ནི་སྦེ་ཨིན། ཏེ་ང་བཅས་སཱཕ་ཡང་ཕརསཊ་ཊའིམ་རྩེད་དོ། སོ་ཨ་ནི་འབདཝ་ད་ལུ་ང་བཅས་ཨ་ནི་སཱཕ་མེཆ་གི་ནང་འདི་ང་བཅས་ཨེགསི་པེག་ཊེ་ཤཱན་པོ་ཟི་ཊིབ་རི་ཛལཊ་ཨེགསི་པེཀཊ་འབད་དོ་ལགས། ཏེ་ཊེ་ནིང་འདི་ཚུ་ཡང་ཀོཆ་གསརཔ་ཨིན། དེ་ལས་ཁོང་རྣམས་འཁྲིལ་སྦེ་ར་ཊེ་ནིང་ཚུ་འབད་ད་ལྟོ་འདི་ལེགས་ཤོམ་སྦེ་ར་འགྱོ་དོ། དེ་བཟུམ་སྦེ་སྡེ་ཚན་གྱི་སློབ་སྟོན་པ་ཚུ་གིས་ར་འབད་རུང་འགྲན་བསྡུར་འདི་གི་དོན་ལས་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། And now I really happy go to the རྩེད་འགྲན་པ་ཚུ་ག་ར་ལྕོགས་གྲུབ་དང་རིག་རྩལ་ཡོད་མི་ཙང་ཙ་འབདཝ་ལས་འབྲུག་པའི་སྡེ་ཚན་གྱི་བསླབ་སྟོན་པ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་མི་ལུ་སེམས་དགའ་ཡི། ཏེ་སྡེ་ཚན་འདི་གིས་འགྲན་བསྡུར་གྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་སྟེ་ཡོདཔ་ལས་མ་འོངས་པའི་ནང་ཡང་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད། The future is a good team for in tournament. ཨ་ནི་ང་བཅས་ཕུཊ་སཱལ་དང་ཕུཊ་བོལ་སྐོར་ལས་ཞུ་བ་ཅིན་ནི་ཁྱད་པར་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་རྩེད་ཐངས་འདི་མ་པ་ག་ར་ཅོག་ར་གཅིག་ཟེར་ཞུ་ནི་ལགས། པཱསི་བྱིན་ཐངས་ཌི་བི་ལིང་རྐྱབ་ཐངས་དེ་ལས་ཕར་པོསཊ་ནང་ཤུཊ་རྐྱབ་ཐངས་འདི་ཚུ་ག་ར་ཅོག་ར་གཅིག་ནི་འདི་གིས་ད་དུས་ཅི་ང་བཅས་ཀྱིས་འགོ་དང་པ་འབད་ནི་འདི་གིས་ད་ང་བཅས་ཀྱིས་ཨོ་པཱན་སེ་ལེག་ཤཱན་ཅིག་མ་བཞག་པར་ང་བཅས་ཕུཊ་བོལར་འདི་ཚུ་ལགས་ད་ད་ལྟོ་རུང་ནཱ་བུམ་ནང་ཀ་ལབ་ནང་ལས་ཕར་རྩེད་སྡོད་མི་འདི་ཚུ་ཨ་ནི་བཟུམ་ནང་ལས་སེ་ལེཀཊ་འབད་འབད་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ད་ལྟོ་ནཱ་ཕུཊ་སཱལ་འདི་ནང་རྒྱལ་ཁབ་བདུན་གྱིས་བཅའ་མར་གཏོགས་དོ་བ་ལགས། ད་རྒྱལ་ཁབ་བདུན་ནང་ལས་ད་ང་བཅས་ཀྱིས་ག་དེམ་ཅིག་འབད་ཟེར་རུང་ཨང་གསུམ་པ་འདི་ཅིག་ནང་འདི་ཐོན་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་ཀྱིས་ཤྲི་ལང་ཀ་དང་པ་ཀི་སི་ཏཱན་རྒྱ་གར་དང་བང་ལ་དེཤ་དེ་ལས་བལ་པོ་དང་མཱལ་དིབསི་གི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་ཡང་ཕོ་སྐྱེས་སྡེ་ཚན་གྱི་རྩེད་འགྲན་འགོ་དང་པ་ར་ཤྲི་ལང་ཀ་དང་ཕྱག་འབད་ནི་ཨིནམ་ད་དེ་གི་ཤུལ་ལས་པ་ཀི་སི་ཏཱན་དང་བང་ལ་དེཤ་དེ་ལས་རྒྱ་གར་དང་མཱལ་དིབསི་དེ་བཟུམ་སྦེ་བལ་པོ་དང་གཅིག་ཁར་རྩེད་ནི་གི་ལས་རིམ་འདུག། ཏེ་ཨམ་སྲུའི་སྡེ་ཚན་གྱི་རྩེད་འགྲན་དང་པ་དེ་ར་པ་ཀི་སི་ཏཱན་དང་འབད་བའི་ཤུལ་མ་བང་ལ་དེཤ་དང་ཤྲི་ལང་ཀ་དེ་ལས་མཱལ་དིབསི་དང་རྒྱ་གར་དེ་བཟུམ་སྦེ་བལ་པོ་དང་གཅིག་ཁར་རྩེད་འགྲན་འབད་ནི་ཨིན་མས། དེ་སྒང་སྡེ་ཚན་རེ་གིས་སྡེ་ཚན་སོ་སོ་དང་གཅིག་ཁར་ཚར་རེ་རྩེད་འགྲན་འབད་ནི་ཨིནམ་ལས་སྐུགས་མཐོ་ཤོས་ཐོབ་མི་སྡེ་ཚན་གྱིས་རྒྱལ་ཁ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པས། ཏེ་ཝི་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱུར་ནི་འགྱུར་མི་འདི་ཝི་པིང་ནང་འགྱུར་མི་གི་ཉེན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། BDT ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་མཇལ་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, you're watching the English news on BBS with me, Kipchu. In the headlines. His Majesty the King graces DGPC Adani Power MOU signing. Gautam Adani named GMC founding member. Royal Audit Authority calls for mandatory declaration and audit of external funding to CSOs and other organizations. And Gakiling Gewog Kinha seeks support for permanent bridges after October floods disrupt transportation. Gautam Adani, the chairman of the Adani Group, was named a founding member of the Gelephu Mindfulness City, GMC. The announcement was made today at a ceremony held at Shuzhou. With more than three decades of experience in building, financing, and operating large-scale infrastructure across sectors including energy, ports, logistics, and transportation, Adani has led major investments in infrastructure and renewable energy with operations and partnerships across multi-global markets. According to a statement from GMCA, Adani's leadership in renewable energy and sustainable infrastructure resonates with Bhutan's commitment to environmental stewardship and climate responsibility. The announcement also builds on the strong and growing partnership between Bhutan and the Adani Group, including the landmark collaboration with Druk Green Power Corporation to jointly develop 5,000 megawatt of hydropower capacity in Bhutan. A memorandum of understanding for this partnership was signed between Druk Green Power Corporation Limited and Adani Power Limited in the presence of His Majesty the King. The Prime Minister and Adani also jointly laid the foundation stone for the Wangchhu hydropower project. This is Devika Pradhan for BBS News. Despite gradual improvements in overall employment, significant gender disparities continue to shape Bhutan's labor market. While male labor force participation averaged a little over 74%, only about 55% of women were economically active. Similarly, unemployment for women stood at 4.3% compared to 2.5% for men. This is according to the recently published National Employment Report. The National Report 2024 to 2025 highlights that the disparity is not due to a lack of desire to work, as evidenced by the high number of female job registrations at over 5,900, but rather barriers such as critical structural gaps, urban saturation, and a mismatch between skill supply and market demand. The report reveals that market opportunities for women remain concentrated in a narrow range of sectors such as accommodation, food services, and informal work, which are often more vulnerable to job insecurity. The report reveals that men continue to dominate technical and higher-paying sectors such as construction, manufacturing, and infrastructure, while women remain underrepresented in these fields. In manufacturing, almost 1,400 males were placed compared to 575 females, whereas in construction, 216 males were placed versus 72 females. Similarly, under youth unemployment, the female unemployment rate remains significantly higher than that of males in the 15 to 19 age group, with almost 31% of young women unemployed compared to around 7% of young men. Overall, the average youth unemployment rate in 2024 to 2025 was around 17%, with females significantly affected compared to males. While similar findings were also mentioned in the Gender Inequality in Bhutan's Private Sector report and the Industry Census 2024, the new report says calls the need for adaptive policy responses. It mentions that Department of Employment and Entrepreneurship will launch the Comprehensive Job Plan 2025 to 2029, focusing on three priorities: aligning skills with high-growth sectors, promoting inclusive opportunities for youth and women, and enhancing labor market connectivity through private sector engagement and improved data trafficking. Tashi Dekar, BBS News. The Royal Audit Authority has raised concerns over a growing blind spot in the monitoring of external funding received by civil society and other organizations in its annual audit report. It says several groups are receiving funds directly from international donors without proper reporting to regulatory authorities. Behind many well-intended development activities by the organizations, the Royal Audit Authority says lies a growing blind spot. According to the authority, several civil society organizations, non-governmental organizations, religious organizations, and autonomous agencies have been receiving external funding directly from international donors without routing the funds through or even informing regulatory authorities such as the Civil Society Organizations Authority or the Finance Ministry. While the 2007 Civil Society Organizations Act mandates registration and monitoring, and the Financial Rules and Regulations of 2016 require proper accounting of all funds, the RAA notes that no formal mechanism currently exists to track externally funded programs that fall outside the national budget system. Such gaps, the authority says, create risks of misuse or misappropriation of funds, undermines transparency and accountability, and raises the possibility that externally funded activities may not align with national priorities or security interests. In some cases, the report says, mismanagement of donor funds went unnoticed until an activity has already taken place or whistleblower complaints brought the issues to light. Therefore, the absence of a structured reporting and monitoring framework has also left oversight agencies without a clear picture of how much external aid is entering the country, for what purpose, and with what outcomes. To address these concerns, the authority has recommended that the government mandate all CSOs, NGOs, religious organizations, and autonomous agencies to declare any external funding they receive and subject such funds to mandatory audits. According to the authority, this move would not only strengthen oversight and prevent fund diversion, but also ensure that externally funded programs align with Bhutan's development goals while enhancing donor confidence, institutional credibility, and good governance. This is Kezang Chophel for BBS News. A fire that broke out at Sangay Gah in Thimphu yesterday afternoon has burned around 60 acres of forest. Sources say it is believed to have been caused by a miner who was picnicking in the area with family members. Initial findings indicate that the blaze started after the miner set fire to a piece of tissue paper using matches found at the site. The fire was brought under control later in the evening. The investigating team will forward the case to the Forestry Department for further action. Now, heavy rainfall triggered landslides and flash floods in October last year have left several roads in poor condition across Gakyil Gewog in Haa. Residents say without immediate permanent interventions, the same disasters could reoccur, cutting off communities once again. The most serious concern is the loss of five bridges. Three culvert bridges and two wooden bridges were washed away in October last year. These bridges connect key chiwogs including Rangtse, Tori Thasa, Ngatse, Thangdokha and Sektena, and are vital for daily movement and emergency access. The Gewog administration says while road restoration works are ongoing, the absence of bridges remains a major vulnerability. ཏེ་ད་ལྟོ་གནས་སྐབས་ཅིག་གི་རིང་ལུ་ང་བཅས་ཀྱིས་རྡོ་འདི་ཚུ་ག་ར་བཙུགས་སྦེ་དེ་ལས་ For the time being, we have filled in the road sections where bridges were washed away and made them commutable. However, when the monsoon approaches and heavy rains return, we are concerned that the Gewog could be isolated again, just like last year. ལུས་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར། Despite temporary improvements, the damage has already taken an economic toll. Farmers say poor road conditions have disrupted the export of cardamom and oranges, while the import of essential goods such as groceries has also become more difficult and costlier. The Haa District Administration has so far provided two earth-moving machines to support road maintenance works. The Gewog administration estimates that total road maintenance costs could reach as high as 1.5 million ngultrum. However, the Gewog's limited budget makes it impossible to build permanent structures such as bridges and retaining walls. The Gewog has sought funding from the district administration to restore the washed away bridges, but the officials have cited budget constraints. ལམ་འདི་ལེགས་ཤོམ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་བརྟན་ཏོག་ཏོ་སྦེ། If we want bridges that will last, I hope the government can help us install Bailey bridges. This will not only keep roads open, but also ease the difficulties people are facing right now. ཏེ་དཀའ་ངལ་སེལ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། Residents say the lack of bridges during monsoon months poses serious risks, particularly for health and safety. གནམ་བྱཱར་གྱི་ལྷོདཔ་ད་ལུ་ག་ཅི་ཟེར་བ་ཅིན་ནཝ་ཚཝ་མངམ་ཡོད་ནི་དེ་གིས། During the monsoon season, many people fall sick. When there are no bridges and we cannot cross the rivers, people here in Rangtse and Tanga suffer. The same happens between Charchu and the Dungkhag. Children also cannot come home during school vacations because the rivers become impossible to cross. སྤྱིར་བཏང་འབདཝ་ད་ལུ་ནཱ་ཧེ་མ་སོང་ནི་དེ་ལས་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་དོ་ལགས། ད་ཨ་ནི་ལམ་ཕར་གྱི་དཀའ་ངལ་འདི་ས་ག་དེ་སྦེ་ཟེར་བ་ཅིན། In summer, the rivers swell and the situation becomes very bad. The soil here is also unstable. Even if the government intervenes, without proper retaining walls, it will be very difficult to maintain these roads. ད་ལས་འོག་ལས་ཨ་ནི་ཝཱལ་དང་ཨ་ནི་ཚུ་རྐྱབ་མ་ཚུགས་པ་ཅིན་གནམ་མེད་ས་མེད་དཀའ་ངལ་ཐོན་མི་ཨིན་པས་ལགས། For now, the Gewog has managed to keep all affected road sections temporarily commutable. However, without durable bridges and slope protection works, Gakyil residents brace for the monsoon season. For Karma Samten Wangda in Haa, this is Devika Pradhan for BBS News. For years, residents of Yuldari and Shajula in Mongar's Kengkhar Gewog hoped for chain link fencing. They were encouraged after hearing reports of how it reduced human-wildlife conflict in other remote communities. Now that long-held wish is becoming a reality, the Gewog administration is set to fence farmlands in the two villages, paving the way for commercial farming. The people of Shajula and Yuldari depend on farming for both sustenance and income. They grow a wide variety of vegetables and crops that have a steady market demand. Despite their hard work, production has remained low. Wild animals such as deer, musk deer, wild boars, and porcupines often destroy crops even before harvest. We're sorry for the technical difficulty there. We'll read the reminder once again. His Majesty the King graces DGP's His Majesty the King graces DGPC Adani Power MOU signing. Gautam Adani named GMC founding member. Royal Audit Authority calls for mandatory declaration and audit of external funding to CSOs and other organizations. And Gakling Gewog Kinha seeks support for permanent bridges after October floods disrupt transportation. In the weather forecast from the NCHM, partly to mostly cloudy weather is expected over the country in the next 3 days, with a light rain or snow over northern and high altitude areas or passes of western, central and northeastern regions towards evening or night hours. Wind gusts are also likely over isolated places of northern parts of the country during the same period. And that's it from the newsroom today. You can get all our stories on our website, bvs.bt, and our social media accounts. Take care and see you soon. The Bhutan Power Corporation Limited notifies all its valued customers that the BPC shall levy good and service tax 5% to electricity charges and any services availed from Bhutan Power Corporation, BPC, with effect from January 2026. This is as per the Goods and Services Tax Act of Bhutan 2025. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Bhutan Broadcasting Service would like to inform the general public that in accordance with the Goods and Services Tax Act of Bhutan 2025, BBS will levy a goods and services tax of 5% on all our products and services. We sincerely thank our valued viewers and partners for your continued trust and confidence in us. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows. a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunepa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. The Bhutan Power Corporation Limited notifies all its valued customers that the BPC shall levy good and service tax 5% to electricity charges and any services availed from Bhutan Power Corporation, BPC, with effect from January 2026. This is as per the Goods and Services Tax Act of Bhutan 2025. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 p.m. The Bhutan Broadcasting Service would like to inform the general public that in accordance with the Goods and Services Tax Act of Bhutan 2025, BBS will levy a goods and services tax of 5% on all our products and services. We sincerely thank our valued viewers and partners for your continued trust and confidence in us. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows. a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war were turned into tools for everyday life, a powerful story of resilience, ingenuity, and hope, airing on 27th January at 7:30 p.m. Wishing all our viewers a very happy new year and happy Nyilo. For more information and an archive of our home production, do visit our social media pages and YouTube channel. Watch Channel 3 and learn something. Kuzuzangpo, welcome to Bhutan This Week, our weekly news magazine program with me, Namgay Dem. Our main stories this week. His Majesty the King graced Parliament closing. Members thank His Majesty for tireless service and visionary leadership. Tarayana Foundation launches postage stamp and folk heritage craft village in honor of His Majesty the Great Fourth's 70th birthday. And Bhutan eyes strong debut at inaugural SAFF Futsal Championship in Thailand. His Majesty the King graced the closing ceremony of the fourth session of the fourth Parliament. The Prime Minister, the Chairperson of the National Council, the Opposition Leader, and the Speaker of the National Assembly expressed gratitude to His Majesty's tireless service, visionary leadership, and unwavering commitment to the peace and well-being of the nation. ད་རེས་ག་ནི་བ་ཁ་རི་གཟའ་མིག་ཉིནམ་འདི་ཁར་བཀའ་དྲིན་དགའ་བསུ་ཞུ་ནི་གི་གོ་སྐབས་ཐོབ་སྟེ། During the closing ceremony, the Prime Minister thanked His Majesty the King for granting the opportunity to celebrate His Majesty the Fourth Druk Gyalpo's 70th birthday, for instituting Pelsung, and for launching Gelephu Mindfulness City's volunteer program. He also expressed gratitude to His Majesty for the series of sacred events held in the country as part of the Global Peace Prayer Festival. ཡབ་རྗེ་དམ་པ་མཆོག་བཀའ་དྲིན་གུས་བཏུད་ཞུ་ནི་གི་མཛད་རིམ་འགོ་འདྲེན། We were deeply honored to have the opportunity to offer our gratitude to His Majesty the Fourth Druk Gyalpo. The citizens were filled with immense joy and reverence to catch glimpses of His Majesty the Fourth Druk Gyalpo as His Majesty graciously attended and graced the prayer events each day. ལས་ང་བཅས་རའི་མི་སེར་ཚུ་བསམ་བཟོ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། Additionally, the National Council chairperson and the opposition leader also thanked His Majesty for his tireless service to the nation. མི་སེར་གྱི་རྒྱལཔོ་ཟེར་ཕྱག་ལཱ་ག་ His Majesty is truly the people's king, working tirelessly for the peace and well-being of the people and the nation. Even Buddhas and Bodhisattvas, who labor selflessly for the benefit of all sentient beings, have moments of rest. Yet, His Majesty rarely has time to rest at the palace. Even as we take comfort in knowing that His Majesty is in the country serving the people, the very next day His Majesty may already be abroad, continuing unwavering service to the nation. ནངས་པ་ཕྱི་རྒྱལ་ལས་ཕར་ལུ་ཆིབས་བསྐྱོད་གནང་། ང་བཅས་ར་འབྲུག་ As His Majesty continues to undertake far-reaching initiatives for the nation and its people, particularly this year to strengthen the economy and safeguard it sustainably, His Majesty has instituted the Pelsung program, for which training has already commenced. The opposition party respectfully conveys its deepest gratitude to His Majesty for this visionary initiative. བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། The Speaker of the National Assembly congratulated His Majesty the King and Her Majesty the Gyaltsuen on the conferral of honorary doctoral degrees by Thailand's Chulalongkorn University. During this session, the National Assembly adopted the Livestock Bill 2025, Cooperatives and Farmer Groups Bill 2025, and Financial Services Amendment Bill 2025. The joint sitting passed the Alternative Dispute Resolution Amendment Bill 2024, which will now be submitted to His Majesty the King for royal assent. Deliberations on the National Assembly Amendment Bill 2024 did not secure the required two-thirds majority, and the bill was declared a dead bill under the Legislative ROP 2022. Action taken reports on past resolutions were also reviewed. The closing ceremony ended with the offering of Tashi Moenlam to His Majesty the King. Kinzang Lhaden, BBS News. Honoring His Majesty the Fourth Druk Gyalpo on His Majesty's 70th birthday, the Tarayana Foundation launched a postage stamp and opened a folk heritage craft village in Thimphu on Wednesday. The launch celebrates His Majesty the Fourth Druk Gyalpo's enduring legacy of environmental conservation and cultural preservation. Her Majesty Queen Mother Dorji Wangmo Wangchuck, Her Royal Highness Princess Sonam Dechen Wangchuck, and Vairotsana Rinpoche Ngawang Jigme Jigten Wangchuck graced the event. The commemorative stamp featuring Bhutan showcases the critically endangered lady's slipper orchid alongside Rukhal village in Wangdue Phodrang. This orchid is among the world's rarest, with fewer than 50 individual plants recorded globally. However, more than 100 of this orchid has been discovered in Rukhal village, located within the Jigme Singye Wangchuck National Park. Rukhal village was chosen because it firstly lies at the core of Tarayana Foundation's, the Tarayana Foundation's core values and compassion of rural development, holistic rural development started from Rukhal about two and a half decades ago. Meanwhile, the Folk Heritage Craft Village was established to promote and preserve Bhutan's rich traditional arts and crafts. Located around the Folk Heritage Museum, the village features eight traditional huts where weavers, painters, embroiderers, and woodworkers, among others, practice their craft. This craft village will provide a space for our traditional artisans where they can show showcase their skills and talents to the visitors to the craft village. The commemorative stamp and the Folk Heritage Craft Village honor the timeless vision of His Majesty the Fourth Druk Gyalpo, reflecting Bhutan's rich biodiversity, cultural traditions, and community-centered development. Singye Dema, BBS News. Almost 1,900 children have applied for PP admission in schools in Thimphu Thromde for the 2026 intake. However, government schools can accommodate only around 1,300 students. The Education and Skills Development Minister shared this during Meet the Press on Wednesday. The minister said the admission pressure is mainly due to rural-urban migration. The minister said that in high demand areas such as Thimphu and Phuentsholing Thromdes, admissions remain constrained due to limited available infrastructure, classroom space, and teacher capacity. She added that while the ministry strives to accommodate as many eligible children as possible, it is not feasible to guarantee seats for all children within the prescribed age range in Thromde schools due to these limitations. Now we have allowed admission for children who are 5 years, 4 months and 25 days as of 1st of March 2026, which means we are, you know, admitting more student. And this has been totally based on the capacity of the infrastructure that we have at the moment. The minister said that parents who are unable to secure seats in Thromde schools may consider alternative options such as private schools or continue enrollment in early childhood care and development centers. Furthermore, the minister said the ministry is working on a systematic planning to address these pressures through infrastructure development, teacher deployment, and long-term education planning within available resources. With additional information from Sangay Chozom, Tashi Dekar, BBS News. Audit irregularities have more than doubled in just a year, raising concerns about how public money is being managed. The Royal Audit Authority's annual report for 2024 to 2025 shows financial irregularities worth almost ngultrum 10 billion. This is an increase of nearly 6 billion ngultrum compared to the previous financial year. According to the Royal Audit Authority, financial irregularities for 2024 to 2025 total 9.9 billion ngultrum compared to 3.96 billion ngultrum the year before, which is more than two and a half times. The findings are drawn from 533 reports conducted nationwide during the year. The RAA this time revised its categorization framework, classifying irregularities that appeared to involve deliberate wrongdoing under fraud, while all other cases were treated as errors. According to the report, nearly 95% pertained to non-budgetary agencies, including corporations and financial institutions, state-owned enterprises, non-governmental organizations, civil society organizations, and hydropower projects. The remaining 5% pertained to budgetary agencies, including ministries and agencies for which annual budgets are included in the appropriation bill and appropriations made by the National Assembly. Of the total irregularities reported, fraud cases amounted to 8.3 million ngultrum, while errors in financial records accounted for the majority of the irregularities, amounting to 9.9 billion ngultrum. The Punatsangchhu Hydroelectric Project Authority too had the largest irregularities, falling under the errors category, accounting to nearly 8 billion ngultrum. A total of 184 million ngultrum was recovered during the year, including refunds to the Asian Development Bank and adjustments made through running bills. This is Kezang Chopel for BBS News. Legal experts warn that domestic violence involving older couples is often ignored, making it one of the least reported forms of abuse in marriage. At the ongoing Bar Council's annual general meeting, legal professionals urged courts to use protection orders extensively to provide immediate protection for domestic violence survivors. Speaking at the Bar Council's annual general meeting, a judge highlighted that domestic violence in marriages remains the least reported. Similarly, Sonam Yangden Thai, a senior lawyer, says she rarely receives domestic violence cases involving married couples. If the wife is being abused and then if she report that, so many, like, no, she have to think about so many things, like what will I do if he leaves, if the husband is a sole bread earner and then she's dependent, solely dependent on. And other thing is, like, if this DV, domestic violence, is a crime, and then if she reports that, and then, like, no, our Bhutanese context always like, this is my father of my kid. If he have a criminal record, then will that not affect my children's future? So I think all these factors are limiting the victims of the domestic violence to report the case to the rightful authority. She says protection orders under the Domestic Violence Prevention Act of Bhutan 2013 are critical tools to safeguard survivors in such cases. According to the Act, a protection order is a legal mandate issued by a court to safeguard individuals within a domestic relationship. These orders are designed to provide a prompt legal remedy to ensure the safety and well-being of victims. There are two types of order. The court can order, that the court may order the interim order, that is the immediate relief for a very short time, short term, and then looking at the situation, if the court feels that the order have to be prolonged or extended, so they can ask for the protection order. So that is how, mainly not to threaten the abuser, but to keep the victim safe. While the Police Yearbook 2024 does not provide specific data on domestic violence in marriages, it recorded 426 incidents under the Domestic Violence Prevention Act, accounting for 17.2% of reported cases for the reporting year 2024. Moreover, the yearbook stated that the Act only addresses economic and emotional abuse, adding that cases involving physical and sexual violence are charged under the Penal Code, categorized as battery and other sexual offences, respectively. This means that the actual count of domestic violence incidents is higher than reflected in the report, highlighting the urgent need for proactive preventive measures and robust support systems to aid victims. Legal experts stressed the need for greater awareness on protection orders so victims know their rights and authorities can act quickly to prevent further abuse. Tashi Dekar, BBS News. Despite ongoing conservation efforts, the number of black-necked cranes arriving in Bumdeling in Trashiyangtse has declined over the past few years. Records show a steady decline in black-necked crane numbers in Bumdeling since 2022. According to records maintained by Bumdeling Wildlife Sanctuary, 70 black-necked cranes were recorded in 2022. The numbers declined to 62 in the following year and 59 last year. It has further dropped to 49 this year, according to latest records. This riverbank in Bumdeling serves as a winter roosting site for the cranes. Ahead of the cranes' arrival each year, local community together with park officials clear bushes and ensure the roosting area is safe. A community group, Thungthung Kena Nyamsung Desen, with around 130 households from Bumdeling, was formed in 2015 to support conservation efforts. In addition to protecting the cranes, community members also contribute by providing supplementary feed and spreading it in the feeding areas. The black-necked cranes usually arrive in Bumdeling towards the end of October and migrate back in February. ཞིང་ཨ་ནི་ལོ་ལྔ་གི་ནང་ལས་ཚུར་ད་དུས་ཚོད་ཟིན་ཏེ་ད་ང་བཅས་ཁྲུང་ཁྲུང་སྡེ་ཚན། For almost 5 years, our group members have been collecting feed for the cranes. We have an internal agreement where each member provides around 3 to 4 kilograms of feed, which we then spread in the cranes' feeding areas during their stay. འཐུས་མི་རེ་རེ་ལས་ད་རེ་རེ་གསུམ་གསུམ་བསྡུ་སྟེ་གི་སྦེ། ཨའི་སོང་ང་ལེང་ཐེང་ནུ་ཕི་བི་ལུ་མན་ཆ། We do not allow people to move freely in the roosting area, and vehicle movement is strictly restricted. Earlier, we piled up boulders to prevent vehicles from entering their habitat. And now we have also placed notice boards along the way. ཨོ་མ་ཅོ་ནི་སོང་བ་ཡི་བ་གི་ཐམས་ཅད་མ་ནུབ་ཅོ་ཨ་ནི་ཨ་དེ་གི་ཡོད་ལགས། Officials from Bumdeling Wildlife Sanctuary said the gradual decline in black-necked crane numbers is mainly due to the loss and degradation of feeding areas, particularly paddy fields, compared to the 1990s and early 2000s. They added that infrastructure development, increased human disturbance near feeding sites, and the impacts of climate change have further affected the habitat. Officials said that the cranes prefer Phobjikha Valley, which has extensive natural wetland, compared to the largely man-made wetland in Bumdeling. Officials said more cranes may still arrive as the winter season continues. For Sonam Dargay in Trashiyangtse, this is Singye Dema, BBS News. TikToker Dorji Zhamo will remain in prison until July 2028. The Thimphu District Court has sentenced her to 2 years and 8 months in prison for battery against a police personnel and a desup. As a repeat offender, the court declined her the option of paying trimti in lieu of a prison term. However, she can appeal to the High Court. According to the verdict passed on Thursday, the incident occurred during the concluding day of Thimphu Moenlam Chenmo at Kuensel Phodrang in June this year. Dorji Zhamo attempted to force her way into the prayer hall while Desuung personnel were lined up to receive blessings from His Holiness the Je Khenpo. The court found that when a police personnel tried to stop her, she used physical force and caused injuries on his hand and cheek. She also caused hand injuries on another Desuung personnel. During the trial, she claimed that she had been subjected to excessive restraint and verbal abuse by security personnel. However, after reviewing CCTV footage, the court found that the personnel acted lawfully and used reasonable force to prevent her from breaching the security line. The court also rejected her defense of mental illness, citing psychiatric evaluations which found no evidence of a psychotic disorder. The court ruled that her actions amounted to two counts of battery under Section 158 of the Penal Code of Bhutan. While battery normally attracts a petty misdemeanor sentence, the court upgraded the offense to a misdemeanor due to her three prior convictions for similar offenses. The court deducted the 28 days she had already spent in detention from the total sentence. This is Kinley Bidha for BBS News. Bhutan will take part in the first ever SAFF Futsal Championship, scheduled to be held in Thailand from 14th to 26th this month. A total of 14 men and 14 women will represent the country in the tournament. The players are undergoing intensive training as expectations build ahead of the historic tournament. As the tournament nears, both men and women players say they are prepared, confident, and excited to make their mark on the regional stage. This tournament is a big step for the future of futsal in Bhutan. And we are very excited la. We are giving our best in every training session la. And as a captain, I want to keep my teammates motivated and give them encourage la. You have been preparing well, and we are hoping for a good result and overall a good experience. ང་བཅས་ག་ར་ཕུཊ་བོལ་གཅིག་ཁར་སྦེ་རྩེད་ནི་འདི་གིས། It's easy for us to Many of us have played together before, so communication comes easily and we understand one another as well. Because of this, our preparations have been going smoothly. As the first batch representing the country in this futsal tournament, we are optimistic about achieving positive results. Every player is capable and we hope to return home with the trophy. Expectation སླབ་རུང་ང་བཅས་ག་ར་ཊོ་ཕི་འབག་སྦེ་ཁྱིམ་ནང་འོང་ནི་སྦེ་ཨིན། ཏེ་ང་བཅས་སཱཕ་ཡང་ཕརསཊ་ཊའིམ། As we are participating in the SAFF Futsal Championship for the first time, we are hopeful of achieving good results. We are preparing thoroughly, following the coach's plans. ད་ལྟོ་འདི་ལེགས་ཤོམ་སྦེ་འགྱོ་དོ། The coaches have expressed confidence in their respective squads ahead of the historic championship. Sethakon Chaichunta, the men's coach from Thailand, said the team is ready for the tournament. And now I very happy go to the head coach, the futsal Bhutan team. The player is the good basic and the good tactic, and now he know the position and the system play with tournament. Yeah, I think the better the future is a good team for in tournament. ཨ་ནི་ང་བཅས་ཕུཊ་སཱལ་དང་ཕུཊ་བོལ་སྐོར་ལས་ཞུ་བ་ཅིན་ནི་ཁྱད་པར་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ There is a significant difference between futsal and football, but the playing style is quite similar. As this is our first time participating, we selected players who have been playing for clubs rather than through an open selection. With around seven countries taking part in the championship, we are hopeful of finishing at least among the top three. གསུམ་པ་འདི་ཅིག་ནང་འདི་ཐོན་པའི་གི་རེ་བ་ཡོད་ཟེར་ཞུ་ནི་ལགས། Bhutan will join neighbors Sri Lanka, Pakistan, Bangladesh, India, and Nepal in the inaugural tournament. In the men's category, Bhutan will open their campaign against Sri Lanka, followed by matches against Pakistan, Bangladesh, India, Maldives, and Nepal. In the women's category, Bhutan will begin the tournament against Pakistan before facing Bangladesh, Sri Lanka, Maldives, India, and Nepal. The tournament will be played in the league format, with each team facing the other six only once. The team finishing at the top of the points table will be crowned champions. Namgay Wangdi for BBS News. That is all we have for this week. See you next time. The Bhutan Power Corporation Limited notifies all its valued customers that the BPC shall levy good and service tax 5% to electricity charges and any services availed from Bhutan Power Corporation, BPC, with effect from January 2026. This is as per the Goods and Services Tax Act of Bhutan 2025. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Bhutan Broadcasting Service would like to inform the general public that in accordance with the Goods and Services Tax Act of Bhutan 2025, BBS will levy a goods and services tax of 5% on all our products and services. We sincerely thank our valued viewers and partners for your continued trust and confidence in us. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. As the new year begins, we are excited to share new programs for January 2026. Explore the evolution of artificial intelligence in The Big Idea Behind AI, produced by Art of the Problem. From early experiments with matchboxes and beads to AI systems that can reason, create, and understand language, this documentary reveals how machines learn to think layer by layer. Airing on 5th January at 7 p.m. Award-winning filmmaker Dennis Schmelz travels to Bhutan in search of happiness and discovers a quieter truth found in ancient temples, wise monks, and still moments above Taktsang. What Bhutan Taught Me About Happiness by Dennis Schmelz airs 12th January at 7 p.m. We are excited to present a special program on the traditional day of offering, also known as Chunipa Losar, airing on 19th January at 7 p.m. Finally, discover the remarkable adaptability of communities in Vietnam and Laos in this compelling documentary by Andrew Fraser. Witness how remnants of war,